འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྦེ་དྲོ་ཚོད་འདི་ཚུ་བཏང་ཚུགས་པའི་གི་སྡོད་ཁྱིམ་འདི་ཚུ་གི་དོན་ལས་མ་དངུལ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ཡོདཔ་ཨིན་རུང་ད་ལས་ཕར་ཕྱགས་སྙིགས་འདི་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དེ་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་ས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་མི་འདི་གིས་མི་སེར་ལེ་ཤ་ཅིག་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་ཨིན་པས། ཞིབ་འཇུག་ཅིག་འབད་བའི་སྐབས་སྡོད་ཁྱིམ་དགོ་མི་ལེ་ཤ་ཡོད་དེ་འབད་རུང་འཆར་དངུལ་བགོ་བཀྲམ་འབད་མི་དེ་གིས་མི་ཚད་ཅིག་ལས་བརྒལ་ཕན་ཐོགས་མི་ཚུགས་ནི་མས་ཟེར་ཨིན་མས། དེ་ཡང་བཟོ་སྐྲུན་གྱི་ཟད་འགྲོ་མཐོ་དྲགས་སྦེ་གནས་ནི་ཨིནམ་ལས་གཞུང་གིས་སྡོད་ཁྱིམ་རྐྱབ་ནི་གི་དོན་ལུ་ཟད་འགྲོ་སྦོམ་སྦེ་གཏང་དགོཔ་ཐོན་ནི་མས་ཟེར་ཨིན་མས། དེ་བཟུམ་སྦེ་ཁྱིམ་ཚུ་བགོ་བཀྲམ་འབད་བའི་སྐབས་ལུ་ཡང་འདྲ་མཉམ་དང་དྲང་བདེན་མེད་པའི་སྟབས་མ་བདེཝ་ཚུ་ཐོན་ནི་མས་ཟེར་བཤད་ཅི། ད་ད་རིས་ང་བཅས་ར་གི་Bhutan National Living Standard Survey ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ་ད་གནས་སྡུད་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཁྱིམ་མེད་མི་ཁྱིམ་གྱི་བདག་དབང་མེད་མི་ཧ་ལམ་སྟོང་ཕྲག་16་དང་ཕྱེད་དེ་ཅིག་འདུག་ལགས། མ་དངུལ་མ་ཤོར་ད་ད་བར་ན་ཀོམ་ཕར་ནི་ལས་ཕར་ད་ང་བཅས་ར་ཏི་རུ་ས་ཡ་གཅིག་འབད་དེ་ར་འབད་རུང་ཐེར་འབུམ་བརྒྱད་དང་དགུ་གི་བར་ན་ལུ་འགྱོ་ནི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་གཞུང་གིས་བཞག་དགོ་མི་བཞག་མི་ཐེར་འབུམ་གཅིག་དང་ཚག་ལྔ་གིས་འདི་ག་ཏེ་ཚབ་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ས་ཡ་རེ་རེ་སྤྲོད་ད་རུང་1500་ལས་བརྒལ་མི་ལང་མས། ད་ཨ་ནི་གིས་འདི་ད་ང་བཅས་ར་མི་སྡེ་ནང་ལུ་ཞི་བདེ་གནམ་མེད་ས་མེད་དཀྲོག་ནི་མས། དེ་གིས་སྦེ་འཆར་དངུལ་འདི་སྤྱི་འོག་གི་འཁོར་ལམ་ཚུ་ལེགས་བཅོས་འབད་ནི་སྦེ་ཨིན་མས། ཏེ་སྤྱི་འོག་གི་ལམ་ལེགས་བཅོས་འབད་ད་པ་ཅིན་དེ་གིས་སོ་ནམ་པ་ཚུ་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚོང་འབྲེལ་འཐབ་ནི་ལུ་ཕན་ཐོགས་ཚུགས་པའི་ཁར་གསོ་བ་དང་ཤེས་རིག་གི་ཞབས་ཏོག་དང་མི་སྡེ་དཔལ་འབྱོར་གོང་འཕེལ་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། འདི་དགོཔ་ཁག་ཆེཝ་ག་ཏེ་ལས་ཐོན་ཡི་ཟེར་བ་ཅིན་ས་གནས་གཞུང་ནང་ལས་ཕར་མི་སྡེ་འགོ་ཁྲིདཔ་འདི་ཚུ་གིས་ར་ད་ང་བཅས་ར་གི་མཐུད་འབྲེལ་འཁོར་ལམ་འདི་གནམ་མེད་ས་མེད་ཁག་ཆེ་ཟེར། འཁོར་ལམ་འདི་ར་ཡོད་པ་ཅིན་ཏེ་ཁོང་ག་དེ་སྦེ་འབད་རུང་སྟབས་བདེ་ཟེར། ལཱ་འབད་ནི་ནང་ལུ་འབད་རུང་མ་དངུལ་བཟོ་ནི་ནང་ལུ་འོང་འབབ་བཟོ་ནི་ནང་ལུ། ད་ཨ་ནི་འབདཝ་ད་ལུ་རོགས་ས་གནས་གཞུང་ནང་ལས་ར་ཁོང་ལས་ར་འོང་ནི་དེ་གིས་ཁོང་ར་གི་ཁ་ཐུག་ལས་ར་གསོལ་འདེབས་གནམ་མེད་ས་མེད་འོང་ནི་དེ་གིས་ད་ང་བཅས་ར་ཨ་ནི་ཏི་རུ་འདི་ད་ང་བཅས་ར་གི་སྤྱི་འོག་ལམ་དང་སོ་ནམ་ཞིང་ལམ་ནང་ལས་ཕར་བཏང་པ་ཅིན་ག་དེ་སྦེ་འཚམ་ག་ཟེར། ད་ང་བཅས་ར་ཡང་ལྷན་རྒྱས་གཞུང་ཚོགས་ནང་ལུ་བཙུགས་འབདཝ་ད་ལུ་ལྷན་རྒྱས་གཞུང་ཚོགས་ཀྱིས་ཡང་ཐག་བཅད་གནང་ཡི་ཟེར་ཞུ་ནི་ཨིན་ལགས། ཏེ་གཞུང་གི་འཆར་དངུལ་འདི་གོང་འཕེལ་གྱི་ལས་སྣ་སོ་སོ་ཚུ་ནང་བཏང་སྟེ་འབད་རུང་ཡུན་བརྟན་སྡོད་ཁྱིམ་གྱི་འཆར་གཞི་འདི་ལཱ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་དང་གཅིག་ཁར་གཞིས་ཆགས་ལས་ཁུངས་ཀྱིས་རྒྱལ་ཡོངས་ཁྱིམ་བཟོའི་ཐབས་ཇུས་འདི་ཐག་བཅད་བཟོ་བའི་སྒང་ར་ཡོདཔ་ལས་ཐབས་ཇུས་འདི་གིས་རྒྱལ་ཡོངས་ཁྱིམ་བཟོའི་སྲིད་བྱུས་2020ཅན་མ་འདི་ལག་ལེན་འཐབ་དང་ལམ་སྟོན་འབད་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་ནང་ལུ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཏེ་དེ་ཕྱགས་སྙིགས་བཀོ་ས་གི་ས་གོ་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཕྱགས་སྙིགས་འདི་ཚུ་ག་ཧེ་བཀོ་ནི་དང་མེ་བཏང་དོ་ཡོད་མི་ལུ་བརྟེན་ཏེ་སྦེ་སོ་པ་དང་མཐའ་འཁོར་དང་འབྲེལ་བའི་གི་ཚ་གྱང་འདི་ཚུ་ལང་དོ་ཡོདཔ་སྦེ་བཤད་ཅི། ཏེ་དྲུང་ཁག་འདི་ནང་ལུ་ཕྱགས་སྙིགས་འཛིན་སྐྱོང་གི་མཐུན་རྐྱེན་ཅིག་རྐྱབ་ཡོདཔ་ཨིན་རུང་མཐུན་རྐྱེན་འདི་མནོ་དོ་བཟུམ་སྦེ་ལག་ལེན་འཐབ་མ་ཚུགས་མི་ལུ་བརྟེན་ཏེ་སྦེ་ད་རེས་སྒོ་བསྡམས་ཏེ་སྦེ་བཞག་ནུག། བསམ་གྲུབ་ཆོས་གླིང་དྲུང་ཁག་ཁྲོམ་འདི་གོང་འཕེལ་འགྱོ་མི་དང་བསྟུན་ཕྱགས་སྙིགས་དང་འབྲེལ་བའི་དཀའ་ངལ་ཡང་ཐོན་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་ཕྱགས་སྙིགས་ཚུ་ཚར་གཅིག་བ་ཚར་གཅིག་མང་སུ་ཐོན་མི་དང་འབྲེལ་གཙང་སྦྲ་དང་གསོ་བའི་འཕྲོད་བསྟེན་དེ་ལས་མཐའ་འཁོར་ཉམས་སྲུང་གི་ཚ་གྱང་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལམ་གྱི་མཐའམ་བདའ་སྟེ་ཕྱགས་སྙིགས་བཀོ་མི་འདི་གིས་སྤྱ་ཚུ་འོང་སྟེ་སློང་ས་མཐོངམ་ཨིན་མས། དེ་བཟུམ་སྦེ་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ག་ལྷོད་སར་མེ་བཏང་དོ་ཡོདཔ་ལས་མཐའ་འཁོར་དང་མི་མང་གི་གསོ་བ་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཕད་ཙི་ནང་བཙུགས་ཏེ་སྦེ་བཀོ་དོ་ཡོདཔ་ལས་དེ་ཚུ་རོ་ཁྱི་ཚུ་གིས་སློང་སྟེ་སྦེ་ག་ཐོབ་སར་བསྐྱལཝ་མས། དེ་འབདཝ་ལས་གཙང་སྦྲ་བཏོན་མི་ཚུགས་པས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་ཡོད་པ་ཅིན་ང་བཅས་ལུ་ཕན་ཐོགས་ནི་མས། ང་ར་ཚོང་བཙོང་མི་ཅིག་འབདཝ་ལས་ཕྱགས་སྙིགས་ཚུ་ཨ་རྟག་ར་བཀོ་བར་འགྱོ་མ་ཚུགསཔ་ལས་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཡང་དགོཔ་ཁག་ཆེཝ་སྦེ་མཐོངམ་མས། ནཱ་ལུ་ཕྱགས་སྙིགས་ཀྱི་དཀའ་ངལ་སྦོམ་སྦེ་ར་ཡོད། ཁྲོམ་གྱི་རྩ་བ་ལུ་ཕྱགས་སྙིགས་བཀོ་སའི་དོང་ཅིག་ཡོད་རུང་དེ་ནང་ཨ་རྟག་ར་ཕྱགས་སྙིགས་གང་སྟེ་སྡོདཔ་མས། ཕྱགས་སྙིགས་ལས་བརྟེན་རོ་ཁྱི་གིས་མ་དོ་བར་གླངམོ་ཆེ་ཡང་འོངམ་མས། དེ་འབདཝ་ལས་ཕྱགས་སྙིགས་བཀོ་སའི་ས་གོ་ཅིག་ཁྲོམ་ཁ་ལས་ཐག་རིང་ས་ཅིག་ཁར་དགོ་པས། བཀའ་བཏང་ཨ་ནི་ནི་ག་རི་ཐུར་ནང་ཐབ་ཏུ་ཆོ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས་ཨ་ནི་ལགས། ཆོ་ས་ཐ་ཕྱགས་སྙིགས་འགེམ་ས་བོ་ཨ་ཐ་རང་། རང་ཡང་ནཱ་ལུ་སྡོད་དགོ་པས་ས་ཕྱགས་སྙིགས་ཡང་དེ་ཁར་ར་བཀོ་དགོ་པས། རླུང་མ་འཕུ་བའི་སྐབས་ཕྱགས་སྙིགས་ཚུ་ཕར་ཚུར་བསྐྱལ་དོ་ཡོདཔ་ལས་ས་གོ་འདི་ཁམས་ལོག་སི་སི་བཟོ་དཔ་མས། ཕྱགས་སྙིགས་ཀྱི་སྐོར་ལས་མི་ཚུ་གིས་ང་བཅས་ལུ་ཁ་བཏངམ་མས། དེ་འབདཝ་ད་ནཱ་ལུ་ཕྱགས་སྙིགས་བཀོ་ས་མེད་པའི་དཀའ་ངལ་ཡོད། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་ཁྲོམ་ཁ་ལས་ཐག་རིང་ས་དང་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཡང་དགོཔ་ཡོད། གེ་མི་ག་ཡོད་ལ་ཐག་ལི་ག་ས་གོ་མ་བ་འོ་ཐ་གེ་གནམ་མེད་ས་མེད་དཀའ་ངལ་ཤོར་ན། དཀའ་ངལ་འདི་སེལ་ནིའི་དོན་ལུ་རྫོང་ཁག་བདག་སྐྱོང་གིས་ཕྱགས་སྙིགས་བཀོ་སའི་ས་གོ་ཅིག་རྐྱབ་ནི་སྦེ་ངོས་འཛིན་འབད་དེ་ཡོདཔ་ཨིན་མས། དེ་ཨིན་རུང་ས་གོ་འདི་སང་ཕོད་སྤྱི་ཟླ་6པའི་ནང་རྐྱབ་ཚར་བའི་རྩིས་ཨིནམ་ལས་ལོ་གཅིག་ལྷགཔ་ཅིག་དཀའ་ངལ་འདི་དེ་སྦེ་ར་ཐོན་སྡོད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཀྲོང་གསར་ལུ་ཤེས་རབ་གླིང་དང་ནོར་བུའི་རྒེད་འོག་གི་ལམ་ཀི་ལོ་མི་ཊར་28འབད་མི་འདི་རྩི་ནག་བཏང་ནི་སྦེ་ཡོདཔ་ལས་ས་གནས་ཀྱི་མི་སེར་འདི་ཚུ་ཡང་སེམས་དགའ་སྟེ་སྦེ་འདུག། དེ་གནད་དོན་འདི་ཁ་ཙ་ཚོགས་མི་གི་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་གསལ་བསྒྲགས་འབད་ཡོདཔ་ད་དེ་གིས་སེམས་སྐྱིད་དང་དགའ་སྒར་དཀར་གཞུང་དང་འཇོན་ཐང་གཡུས་ཁ་གི་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། བློན་ཆེན་ཡིག་ཚང་གི་ཡོངས་ཁྱབ་མདོ་ཆེན་གྱིས་འབད་བ་ཅིན་མི་སྡེ་གོང་འཕེལ་ལས་འགུལ་གྱི་གོ་རིམ་དང་པའི་ནང་ཀྲོང་གསར་རྫོང་ཁག་གི་ཀི་ལོ་མི་ཊར་31འབད་མི་གཡུ་གླིང་ལས་བེམ་སྦྱིས་རྒེད་འོག་ལྟེ་བ་ཚུན་གྱི་ལམ་འདི་གི་དོན་ལས་དངུལ་ཀྲམ་ས་ཡ་31མ་ལངམ་ཅིག་ཐོབ་སྟེ་ཡོད་རུང་རྩི་ནག་ཧྲིལ་བུམ་སྦེ་བཏང་ནི་གི་དོན་ལས་ལང་མི་ཚུགས་ནི་ཨིནམ་སྦེ་བཤད་ཅི། དེ་འབད་ནི་དེ་གིས་ཀྲོང་གསར་རྫོང་ཁག་གིས་དགའ་སྒར་གཡུས་ཚན་ཚུན་ས་རུག་རྡོ་རུག་བླུགས་ཏེ་ལམ་གྱི་གནས་སྟངས་ཚུ་ཡར་དྲག་བཏང་ནི་ལུ་གཙོ་རིམ་བཟུང་ཡོདཔ་ཨིན་མས། ཏེ་ད་རེས་ང་བཅས་བར་མཚམས་བསྐྱར་ཞིབ་རྐྱབ་འབདཝ་ད་ལུ་ཏེ་ད་ལམ་འདི་རྩི་ནག་ར་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས་ཟེར་ཏེ་ད་གསུང་ཞིནམ་ལས་ཏེ་མར་ལས་ཞུ་བ་ཡང་འདུག། ཏེ་གཞུང་གི་ཐུགས་བཞེད་ཨ་ནི་སྦེ་མས། ཨ་ནི་ཨིན་འབད་ཞིནམ་ལས་ཏེ་ད་ང་བཅས་ནཱ་ཡིག་ཚང་གི་ཁ་ཐུག་ལས་ཏེ་ཨ་ནི་འདི་ཚུ་བར་མཚམས་བསྐྱར་ཞིབ་ཀྱི་གཙོ་རིམ་ནང་ལུ་བཙུགས་ཏེ་གིས་སྦེ་ཏེ་མ་དངུལ་འཚོལ་ཐབས་འདི་ཚུ་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཡང་ཁོ་གིས་སླབ་མིའི་ནང་དངུལ་རྩིས་ལྷན་ཁག་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་གནང་བ་དང་འདི་དང་འབྲེལ་བའི་ལས་སྒོ་ཚུ་གི་དོན་ལས་བཏང་ཡོདཔ་སྦེ་བཤད་ཅི། ཏེ་དུས་མིན་བཙག་འཐུའི་སྐབས་འཐུས་མི་ཕུན་ཚོགས་དོན་གྲུབ་ཀྱིས་ཤེས་རབ་གླིང་ལས་མང་སྡེ་ཕུག་ཚུན་མཐུད་འབྲེལ་འབད་ཚུགས་པའི་སོ་ནམ་ཞིང་ལམ་འདི་ཚོང་ལམ་དང་ཞབས་ཏོག་ཁག་ཆེཝ་ཚུ་ལེན་ནི་ནང་ཕན་ཐོགས་དོ་ཡོདཔ་ལས་རྩི་ནག་བཏང་ནི་སྦེ་ཁས་བླངས་འབད་ཡོདཔ་ཨིན་མས། ཏེ་གནམ་བྱཱར་འདི་ང་བཅས་ནཱ་ལུ་རླུང་འཁོར་འདི་འགྲོ་འགྲུལ་འབད་ཚུགས་པ་ལུ་ལཱ་ཁག་ཡོད་ཟེར་ཞུ་དོ་ལགས། ང་བཅས་ནཱ་ལུ་ཏེ་སོ་ནམ་དང་སྒོ་ནོར་ལུ་བརྟེན་སྡོད་དགོ་པས་ཟེར་ཞུ་དོ་ལགས། སྒོ་ནོར་དང་སོ་ནམ་ལུ་བརྟེན་སྡོདཔ་ད་ལུ་ཏེ་ཡོད་མི་ཧེ་མ་ལས་མེད་ས་ཡོད་མི་འདི་ཚུ་ཁྲོམ་ཁ་ལུ་བསྐྱལ་མ་ཚུགས་ནི་དེ་གིས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ་ལགས། དཀའ་ངལ་ཡོད་མི་འདི་ཡང་ག་རི་ལམ་ལེགས་ཤོམ་མེད་ནི་དེ་གིས་ཨིན་ཟེར་ཞུ་དོ་ལགས། རྩི་ནག་བཏང་ནི་གི་འཆར་གཞི་འདི་ཀྲོང་གསར་ལས་སྦེ་ཀྲོང་གསར་ཤེས་རབ་གླིང་ལས་སྦེ་ང་བཅས་ཕར་རྒེད་འོག་གི་སེན་ཊར་ནང་ཚུན་ཏེ་ཡོད་ཟེར་གོ་ཡི་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ལུ་གནམ་མེད་ས་མེད་ཕན་པ་ཐོགས་ཟེར་ཞུ་དོ་ལགས། ཏེ་ས་གནས་འདི་ཁའི་མི་སེར་ཚུ་གི་དོན་ལུ་འཁོར་ལམ་འདི་གིས་མཐུད་འབྲེལ་ཡར་དྲག་དང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་འདི་ཚུ་དང་གཅིག་ཁར་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཆརཔ་ཟམ་ཟིམ་རེ་ཏེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཨོ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་11དང་སྐར་མ་12ཚུན་བཟང་མི་ལུ་བསྟུན་ཏེ་སྦེ་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་ཡོད་རུང་ཏེ་དར་འཕྱར་ནི་དང་གཤིན་པོའི་གི་ལས་སྣ་འབད་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་21གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩིས་རིག་དང་འབྲེལ་བའི་གི་ལས་སྣ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་དྲོ་ཆུ་ཚོད་6གི་གནས་ཚུལ་དང་གནམ་གཟའ་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག། རྩིག་བཟོ་གཅིག། ཨིས་ཊར་སི་འགོ་འདྲེན་པ་གཅིག། དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག། པན་སྦང་། ངང་ལམ། བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་འབྱུང་ལྔའི་སྡེ་སྣོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་SDཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་འབྱུང་ལྔ་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཁྱེད་ཚོ་ངའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། Menzang Jarim. Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིམ་ནང་ལུ་བྱོན་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 17755313 དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུ་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུ་འགྲུལ་འབད་མ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཡོངས་ལུ་འཇམ་དབྱངས་བློ་གྲོས་ང་དང་སྤ་རོ་དབང་རྩལ་སྤེལ་ཁང་ལས་སློབ་དཔོན་ཚེ་རིང་དབང་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་བདུན་ཕྲག་གི་གནས་ཚུལ་ཚུ་འདུག། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་རྒྱལ་ཡོངས་ཀྱི་ཁས་བླངས་ལས་རིམ་ཚུ་བརྒྱུད་དེ་ཕྱག་ཞུ་མི་ཚུ་ལུ་ཁྲལ་གྱི་སེམས་ཤུགས་མཐུན་རྐྱེན་ཚུ་བྱིན་དོ་ཡོད། དབང་པོ་སྐྱོན་ཅན་ཚུ་གིས་ཤེས་ཡོན་སྦྱང་པའི་ཤུལ་ལུ་སེམས་པ་མ་ཞུམ་པར་ཁོང་རའི་འོས་འབབ་དང་ལྕོགས་གྲུབ་དང་འཁྲིལ་ཏེ་ལཱ་གཡོག་གི་གོ་སྐབས་ཚུ་ཐོབ་དོ་ཡོདཔ་ཨིན། འབྲུག་ལུ་མི་སྡེ་བརྡ་བརྒྱུད་ཊིག་ཊོག་བཟུམ་མའི་གཞན་མི་ཡོངས་འབྲེལ་ཚུ་ནང་ནང་དོན་བཟོ་མི་ཚུ་གི་དོན་ལས་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་ཏེ་རྒྱལ་ཡོངས་ཀྱི་ཁས་བླངས་ལས་རིམ་ཞབས་ཏོག་ཚུ་བརྒྱུད་དེ་རྒྱལ་ཁབ་ལུ་ཕྱག་ཞུ་མི་ཚུ་ལུ་ཁྲལ་གྱི་སེམས་ཤུགས་མཐུན་རྐྱེན་ཚུ་བྱིན་དོ་ཡོདཔ་ཨིན་མས། རྒྱལ་སྲུང་དང་བདེ་སྲུང་དེ་ལས་དཔལ་སྲུང་སྦྱོང་བརྡར་བཟུམ་མའི་རྒྱལ་ཡོངས་ཁས་བླངས་ཀྱི་ཞབས་ཏོག་ནང་བཅའ་མར་གཏོགས་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་མི་སེར་ཚུ་གིས་དངུལ་ཀྲམ་9500དེ་ཅིག་གི་རྩིས་ཁྲལ་ཕབ་ཆ་ཚུ་ཐོབ་ནི་ཨིནམ་ད་ཁྲོམ་སྡེ་ཁར་ཁྲལ་འདི་US ཌོ་ལར་ནང་སྦེ་རྩིས་རྐྱབ་དོ་ཡོདཔ་ལས་ཁྲལ་ཕབ་ཆ་འདི་ཡང་US ཌོ་ལར་100གི་རྩིས་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱི་མི་ནང་བཅུག་དང་ཐོ་བཀོད་ལས་འཛིན་གྱི་ཁྲལ་འཛིན་སྐྱོང་མདོ་ཆེན་ཏན་བེ་ནིང་གིས་འབད་བ་ཅིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་དོན་ལས་འབྲུག་མི་ཚུ་གིས་གཞིས་ལུ་ཡོད་པའི་ཁས་བླངས་ཞབས་ཏོག་དང་གཞན་ལུ་གྲོགས་རམ་འབད་ནི་གི་སེམས་འདི་གནམ་མེད་ས་མེད་ཁག་ཆེ། ཏེ་ཁྲལ་གྱི་སེམས་ཤུགས་ལམ་ལུགས་འདི་ས་གནས་ཀྱི་མི་སེར་ཚུ་གིས་ཁས་བླངས་ཞབས་ཏོག་གི་ལས་རིམ་ནང་དུས་ཚོད་བཏོན་ཏེ་ཞབས་ཏོག་གང་དྲག་ཞུ་ཡོད་མི་ལུ་དགའ་ཚོར་བཟུམ་ཅིག་སྦེ་ཨིན། དེ་མ་ཚད་ཁྲལ་གྱི་སེམས་ཤུགས་ལམ་ལུགས་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་འཁོད་ཀྱི་མི་སེར་རྒྱལ་ཡོངས་ཁས་བླངས་ཞབས་ཏོག་ལས་རིམ་ནང་བཅའ་མར་གཏོགས་མི་ག་ར་ལུ་འོས་འབབ་ཡོདཔ་ཨིན་མས། དེ་འབདཝ་ད་ལམ་ལུགས་འདི་སྤྱོད་ཚུགས་ནིའི་དོན་ལས་འབྲུག་པའི་མི་ཁོངས་ཨིན་དགོ་པའི་ཁར་དགེ་ལེགས་ཕུག་དྲན་ཤེས་ཁྲོམ་སྡེ་ཁར་སྡོད་མི་དང་ལོ་གཅིག་ནང་ཉུང་མཐའ་ལུ་ཉིན་གྲངས་183དེ་ཅིག་ལཱ་ཚུ་འབད་ཡོདཔ་སྦེ་འོང་དགོ་ནི་ཨིན་མས། ད་རུང་ཁྲལ་འཛིན་སྐྱོང་མདོ་ཆེན་ཏན་བེ་ནིང་གིས་སླབ་མིའི་ནང་། ཁྲལ་ཕབ་ཆ་འདི་ཡང་དངུལ་རྩིས་སྲིད་བྱུས་ཀྱིས་མི་སྟོབས་གོང་འཕེལ་ག་དེ་སྦེ་བཏང་ཚུགས་ག་བལྟ་ནི་གི་གསར་བཏོན་ལམ་ལུགས་ཅིག་ཨིན། ག་དེམ་ཅིག་སྦེ་ལམ་ལུགས་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁར་མཐའ་འཁྱོལ་ཅན་ཅིག་སྦེ་འགྱོ་བ་ཅིན་རྒྱལ་ཁབ་ཀྱི་གཞན་མི་ས་གནས་ཚུ་ནང་ཡང་ལག་ལེན་འཐབ་ནི་ཨིན། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ཚུ་འགོ་བཙུགས་མི་དང་བསྟུན་རྒྱལ་ཡོངས་ཁས་བླངས་ཞབས་ཏོག་གི་སེམས་ཤུགས་ལམ་ལུགས་དེ་བཟུམ་ཚུ་གིས་ཁྲོམ་སྡེ་ཁའི་དཔལ་འབྱོར་གོང་འཕེལ་འདི་འབྲུག་མི་ཚུ་གི་དད་པ་དམ་ཚིག་དང་ལྕོགས་གྲུབ་གུ་བཀལ་ཏེ་ལཱ་ཚུ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་རྡོ་དཀར་བཏོན་ནི་གི་ལཱ་ལས་བརྟེན་ཁོ་ཐང་པ་གཡུས་ཚན་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། དེ་གིས་སྦེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་ཞིང་དང་ཁྱིམ་དེ་ལས་ཤིང་འབྲས་ཀྱི་ཤིང་ཚུ་ག་ར་གབ་བཙུགས་སྦེ་སའི་ཇོ་བདག་70་ལུ་རྒུད་འཐུས་དངུལ་ཀྲམ་ས་ཡ་170་སྤྲོད་ནུག། ཁོ་ཐང་པ་གཡུས་ཚན་གྱི་མི་སེར་ཚུ་གིས་རྡོ་དཀར་བཏོན་ནིའི་དོན་ལས་རྫས་བམ་གྱི་མི་དང་སྣུམ་འཁོར་ཆེ་བ་ཚུ་འགྲོ་འགྲུལ་འབད་མི་དེ་གིས་ཁོང་གི་ཁྱིམ་དེ་ཚུ་གུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་སྦེ་ཉོགས་བཤད་བཀོད་ནུག། དེ་མ་ཚད་ཐལཝ་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སི་སི་བཟོ་ཡོདཔ་སྦེ་ཨིན་མས། དེ་འབད་ནི་དེ་གིས་མི་སེར་ཚུ་གིས་གི་ཐི་དགོཔ་ད་ས་གནས་གཞན་ཅིག་ཁར་གཞིས་སྤོ་འགྱོ་དགོ་པའི་དུང་ཁར་ཡང་ལྷོད་ནུག། ཏེ་སྤྱི་ལོ་2024་ལུ་ས་གནས་དེ་ཁའི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ས་རིས་དང་ས་གཏེར་ལས་ཁུངས་རྫོང་ཁག་བདག་སྐྱོང་དང་རྒྱལ་ཁམས་ས་གཏེར་ལས་འཛིན་ཚུ་ནང་ལུ་བརྟག་ཞིབ་སྡེ་ཚན་ཅིག་གཞི་བཙུགས་འབད་དགོ་པའི་ཞུ་བ་འབད་ནུག། ཏེ་གི་ཐི་སྤྲོད་ནི་དེ་ཨིན་ཏེ་ཕྱིས་སོང་མི་དེ་ན་ཧིང་རྒྱལ་ཡོངས་ཚོགས་འདུ་ནང་ལུ་ཡང་གསུང་གྲོས་ཚུ་གནང་ནུག། ཨིན་རུང་ཡང་ལཱ་འབད་སའི་ས་ཁོངས་ཀྱི་ཉེ་འདབས་ལུ་ཡོད་པའི་ཁྱིམ་གུང་པ་70་ངོས་འཛིན་འབད་དེ་གི་ཐི་སྦེ་ས་ཚབ་དང་དངུལ་ཡང་ན་གཉིས་ཆ་ར་དགོ་ནི་ཨིན་ནའི་གདམ་ཁ་ཚུ་བྱིན་ནུག། ཏེ་ཁོང་མང་ཤོས་ཅིག་གིས་གི་ཐི་ཚུ་ཐོབ་སྟེ་ཡོད་རུང་མ་འོངས་པའི་ནང་ལཱ་འབད་སའི་ས་ཁོངས་དེ་ཨེ་ཀར་50་དེ་ཅིག་ལུ་རྒྱ་སྐྱེད་འབད་ནི་སྦེ་ཡོདཔ་ལས་མི་སེར་ཚུ་ཁོང་རའི་གཡུས་སྤངས་ཏེ་འགྱོ་དགོཔ་ཐོན་ནི་ཨིན་མི་དེ་གིས་སེམས་ཕམ་བྱུང་སྟེ་འདུག། ད་རུང་ཡང་དབང་འཛིན་ཚུ་གིས་གཞིས་གསརཔ་བཅའ་ནིའི་ལས་རིམ་ཚུ་ཡང་གྲོས་བསྟུན་འབད་ནུག། དེ་མ་ཚད་ལས་འཛིན་དེ་གིས་ས་ཚབ་དགོ་མི་ཚུ་གི་དོན་ལས་སྣུམ་འཁོར་ལམ་དང་འཐུང་ཆུ་བཀྲམ་སྤེལ་གློག་མེ་མཐུད་འབྲེལ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་བྱིན་ནི་སྦེ་ཁས་བླངས་འབད་ནུག། ཏེ་གི་ཐི་དང་ས་ཚབ་ཐོབ་པའི་ཤུལ་ལུ་མི་སེར་ཚུ་ཟླཝ་18་ཀྱི་ནང་འཁོད་ས་གནས་གསརཔ་དེ་ནང་འགྱོ་དགོཔ་སྦེ་སླབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་འགོ་བཙུགས་ཏེ་ཟླཝ་བཞི་སོང་ཡོདཔ་ད་གཞུང་གིས་ཉེན་བཅོལ་གྱི་འཐུས་བརྒྱ་ཆ་50་བཏབ་དོ་ཡོདཔ་ཨིན་མས། ཨིན་རུང་ཡང་སོ་ནམ་པ་ལ་ལུ་ཅིག་གིས་སླབ་མིའི་ནང་གཞུང་གིས་བརྒྱ་ཆ་50་བཏབ་སྟེ་ར་འབད་རུང་ཁོང་ལུ་ལ་ནོར་ལེ་ཤ་ཡོདཔ་ལས་ཉེན་བཅོལ་མ་དངུལ་ཧ་ལམ་ཅིག་བཏབ་དགོཔ་ཐོནམ་མས་ཟེར་བཤད་ཅི། ཨ་ནི་འདི་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་མཐའ་ཟུར་གྱི་ས་གནས་ཅིག་ཨིན་མི་གླིང་བཞི་ལུ་ཨིནམ་ད་གཡུས་སྒོ་འདི་སྤང་ཐང་དང་གངས་རི་ཚུ་གིས་བསྐོར་ཏེ་མཛེས་ཆ་ལྡན་ཏོག་ཏོ་སྦེ་ཡོདཔ་ཨིན་མས། ཏེ་ས་གནས་དེ་ཁའི་མི་སེར་ཚུ་གིས་འཚོ་བའི་དོན་ལུ་ལ་ནོར་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ལ་ནོར་འཚོ་མི་ཚུ་དང་འཁྲིལཝ་ད་སྒོ་ནོར་སེམས་ཅན་གྱི་དོན་ལུ་ཉེན་བཅོལ་བཏབ་ནི་འདི་ལཱ་ཁག་འདུག་ཟེར་བཤད་ཅི། དེ་ཡང་དབྱར་རེ་ལུ་ལོ་རེ་ནང་ཉེན་བཅོལ་སྦེ་ཏི་རུ་སྟོང་ཕྲག་བཞི་དེ་ཅིག་བཏབ་དགོཔ་ཨིནམ་ད་གཞུང་གིས་ཕྱེད་ཀ་ལས་བརྒལ་བཏབ་དོ་མེདཔ་ཨིན་མས། གནད་དོན་དེ་ཐིམ་ཕུག་རྫོང་ཁག་ཚོགས་འདུ་གི་སྐབས་ལུ་དར་དཀར་ལ་དང་གླིང་བཞི་རྒེད་འོག་ལས་ངོ་ཚབ་ཚུ་གིས་ཞུ་ཡོདཔ་ཨིན་མས། ད་ང་བཅས་ལ་ཁ་ལུ་ནོར་སེམས་ཅན་ལས་བརྟེན་ཏེ་སྡོད་མི་ཨིན་ཟེར་སྒང་ལས་ཏེ་ལ་ཁ་ལུ་ནོར་འདི་ད་གཙོ་བོ་རེ་རེ་ནང་ལུ་ནོར་མཐོ་ཤོས་ལ་ལུ་ཅིག་150 60་འོང་ལགས། ཏེ་དེ་ལས་བར་ན་ཀོམ་ཅིག་ཁ་ལས་འབད་བ་ཅིན་ལ་ལུ་70 80། ཏེ་དམའ་ཤོས་དམའ་ཤོས་འདི་ད་ལ་ལུ་ཡོདཔ་ཅིག་ནོར་40 50། ཏེ་ཨ་ནེམ་ཅིག་འཚོ་མི་ག་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ནོར་100་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་རྐྱབ་པ་ཅིན་ཏེ་ཡོདཔ་ཅིག་ནོར་100་འདི་ལུ་ར་ཏེ་སྟོང་ཕྲག་གཉིས་དང་ཁལ་གཅིག་བཞི་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨིན་ཤུ་རེནསི་ཏི་རུ་ཚུར་ཐོབ་ནི་འདི་བ་ཧེ་མ་ར་ཕར་སྤྲོད་ནི་འདི་ར་ཏེ་ཡོདཔ་ཅིག་ཏི་རུ་འབུམ་གཉིས་ལྷགཔ་ཅིག་ཏེ་འབུམ་གཉིས་དང་སྟོང་ཕྲག་ཁལ་གཅིག་བཞི་དེ་ཅིག་ཏེ་ཨ་ནི་སྦེ་ཏེ་ང་བཅས་ཀྱིས་ཕར་ཨིན་ཤུ་རེནསི་ལུ་ཨ་ནེམ་ཅིག་སྤྲོད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་ལཱ་ཁག་སྡོད་མི་འབྱོརཔ་འདི་ཚུ་གིས་ཏེ་ཏི་རུ་དེམ་ཅིག་སྟབས་ཅིག་གུ་སྦེ་ཐོན་ཏེ་སྦེ་ཕུལ་མ་ཚུགསཔ་ད་ལུ་ཏེ་དེ་གིས་མི་སེར་ལུ་དཀའ་ངལ་ཅིག་འདུག་ཟེར། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ཏེ་ཨིན་ཤུ་རེནསི་རྐྱབ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། དེ་འབདཝ་ད་ལུ་ང་བཅས་ཏེ་ལ་ཁ་ལས་ཕར་གྱི་གཡག་འདི་ཚུ་ཏེ་གུང་པ་རེ་རེ་ལུ་ཏེ་ཉུང་ཤོས་གཡག་50 60 100་ལས་གཅིག་འདི་ཡོད་ནི་འདི་གིས་ཏེ་འདི་ཚུ་ག་ར་ཨིན་ཤུ་རེནསི་རྐྱབ་པ་ཅིན་ཏེ་མ་དངུལ་གྱིས་རྩ་ལས་ར་བདའ་མི་ཚུགས་ནི་མས་ཟེར། ཏེ་དེ་ལས་འདི་ཕྱོགས་མཚུངས་སྦེ་ཏེ་གཡག་རེ་རེ་ལུ་ཏེ་ད་ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། དེ་ལས་ཏེ་ཏི་རུ་500་འདི་གི་ཨིན་ཤུ་རེནསི་རྐྱབ་མི་འདི་གིས་ལོག་སྟེ་ཏེ་དེ་དང་འཁྲིལ་འཁྲིལ་བའི་གི་ཐབས་ལམ་ཅིག་གནང་པ་ཅིན་ཏེ་སེམས་དགའ་ནི་ཨིན་པས་ཟེར། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མིའི་ནང་སྣུམ་འཁོར་ལམ་མེད་པའི་ས་གོ་ཚུ་ནང་ཅ་ནམ་སྐྱེལ་འདྲེན་གྱི་དོན་ལུ་རྟ་ཚུ་མེད་ཐབས་མེདཔ་ཅིག་ཨིན་རུང་རྟ་འདི་ཉེན་བཅོལ་གྱི་ལམ་ལུགས་ནང་ཚུད་དེ་མིན་འདུག་ཟེར་ཨིན་མས། དེ་ཡང་ཉེན་བཅོལ་ལམ་ལུགས་དེ་ནང་ ནོར་དང་བྱ་དེ་ལས་ཕགཔ་ལས་བརྒལ་ཚུད་དེ་མེདཔ་ཨིན་མས། ངན་བཅོལ་འགོ་དཔོན་ཅིག་གིས་སླབ་མི་ནང་རྟ་འདི་གཞུང་གིས་བཏང་མི་ཐོ་ནང་ར་ཚུད་དེ་མིན་འདུག་ཟེར་ཨིནམ་ད་གཞན་མི་རྫོང་ཁག་ཚུ་ནང་འཛོམས་འདུ་གི་སྐབས་ལུ་སྟབས་མ་བདེཝ་ཅོག་ར་འཐདཔ་སྦེ་ར་སླབ་མི་ཐོན་ཡི་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་ལུ་གནད་དོན་དེ་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དབང་པོ་སྐྱོན་ཅན་ཚུ་ལུ་ཁོང་རའི་འོས་འབབ་དང་བསྟུན་གོ་སྐབས་ཚུ་ར་བྱིན་པ་ཅིན་ཁོང་གིས་ལྕོགས་གྲུབ་ཀྱིས་འབད་མ་ཚུགསཔ་འདི་མེདཔ་ཨིན་མས། དེ་ཡང་ད་རེས་འབྲུག་དབང་པོ་སྐྱོན་ཅན་ཚོགས་སྡེ་ནང་ལཱ་འབད་མི་བརྒྱ་ཆ་70་དེ་ཅིག་དབང་པོ་སྐྱོན་ཅན་ཚུ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་དབང་པོ་སྐྱོན་ཅན་ཚུ་རོགས་ལུ་བསྟུན་ཏེ་སྡོད་ས་མཐོང་ཚུགས་ཏེ་ཡོད་རུང་ད་རེས་ནངས་པ་ལས་རིམ་ཚུ་འགོ་ཁྲིད་འབད་དེ་མི་སྡེ་ལུ་རྒྱབ་སྐྱོར་འབད་དོ་ཡོདཔ་སྦེ་བཤད་ཅི། ཁོ་ད་ར་ཨ་ནི་ physical disability and special disorder འབད་དགོ་ལགས། སྐྱེས་ལོ་23་ལང་མི་ཊི་ཀ་དེ་བི་ཌ་ཀཱལ་གྱིས་འབྲུག་དབང་པོ་སྐྱོན་ཅན་ཚོགས་སྡེའི་ཡིག་ཚང་ཆུང་ཀུ་ཅིག་ནང་རྩིས་ཁྲ་གི་ཨང་གྲངས་ཚུ་འཛོལ་བ་ཡོད་ག་མེད་ག་ལེགས་ཤོམ་སྦེ་བརྟག་དཔྱད་འབདཝ་ཨིན་མས། དེ་ཡང་ཊི་ཀ་མོ་ར་ལས་སྡེ་འདི་གི་རྩིས་དྲུང་ཅིག་འབདཝ་ལས་དངུལ་འབྲེལ་དང་འབྲེལ་བའི་ལཱ་ཚུ་མོ་གིས་འགན་ཁུར་འབག་སྟེ་འབད་དོ་ཡོདཔ་ཨིན་མས། ཏེ་མོ་ར་དབང་པོ་སྐྱོན་ཅན་ཅིག་ཨིན་རུང་སློབ་གྲྭ་ནང་འཛུལ་ཏེ་སློབ་རིམ་12་པ་མཐར་འཁྱོལ་ཡོདཔ་ལས་ད་རེས་མོ་གིས་ལཱ་གཡོག་འདི་གི་གོ་སྐབས་འདི་ཐོབ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་མོ་ལུ་ཕམ་ཡང་གཅིག་ལས་བརྒལ་མེདཔ་ལས་འཕྲལ་འཕྲལ་སྐབས་ཕམ་གྱིས་མོ་གི་ཟད་འགྲོ་ཚུ་བཏང་ཚུགས་པར་ལཱ་ཁག་བཏང་དོ་ཡོདཔ་མ་ཚད་དེ་སྒང་ལཱ་གཡོག་གི་གོ་སྐབས་ཡང་དེ་ཅིག་མིན་འདུག་ཟེར་ཨིན་མས། Class PP to C ཅན་ཅིག་དེ་ག་ལ་ཨའི་མོ་རེ་ཙམ་ཅིག་འབད་ག་ལ་ཨིན་ཊར་ནེཊ་ཅིག་ང་བཅས་ལན་ཏེ་མི་མ་དགོཔ་ད་ལུ་ཨ་ནི་ཨའི་ལུ་ཨ་ནི་ཁ་ནང་ལུ་ཨ་ཙི་རེ་ལཱ་འབད་སྦེ་ཨ་ཙི་རེ་ཨ་ནི་ཅི་ལུ་ཐོ་ཐོ་མི་ཅིག་ནང་ལས་ད་ཨ་ནི་ཐོ་ནི་འདི་ལང་མི་ག་ལ་ཏེ་ཀ་ས་ཕོར་ནང་ཨིནམ་ད་ལུ་ཏེ་ང་བཅས་ཕལ་ཆེར་རེན་ཕལ་ཆེར་དེ་ལས་ཨའི་མོ་ལ་ལཱ་འབད་སྦེ་དེ་ལས་ཨ་ནི་རེན་འདི་ཚུ་བཏོགཔ་ད་ལུ་དེ་ལས་ང་བཅས་དེ་ལས་ཨ་ནི་ཁོ་ལ་འདི་ཚུ་ཁོ་ལས་ཁོ་ཨའི་མོ་ར་མོ་མོ་ར་ཁོ་ཙམ་ཅིག་འབད་ག་ལ། ཨིན་རུང་ཤེས་ཡོན་སྦྱང་བའི་ཤུལ་མོ་གི་གནས་སྟངས་འདི་འགྱུར་བཅོས་སོང་ཡི་ཟེར་བཤད་ཅི། ཏེ་ད་ལྟོ་ལཱ་འབད་ཅི་འབད་ག་ལས་ཏེ་ད་ལྟོ་ཏེ་ཕར་བེ་ཊར་ཨིན་ལགས། ད་ལྟོ་ཏེ་ང་ར་ལཱ་འབད་ཏེ་ཨའི་ཡང་ལཱ་འབད་ཨ་འབདཝ་ད་ལུ་རེན་འདི་ཚུ་བཏབ་སྦེ་ག་ཟ་ནི་གི་འཐུང་ནི་གི་ཏེ་ཧེ་མ་ལས་ཏེ་ཕར་མོར་བེ་ཊར་ཨིན་ལགས། ཏེ་ཊི་ཀ་མོ་ར་བཟུམ་སྦེ་ར་མོ་གི་ཕོ་རྒནམ་འདི་ཡང་དབང་པོ་སྐྱོན་ཅན་ཅིག་ཨིནམ་ད་ཁོ་ད་རེས་སློབ་རིམ་12་པའི་ནང་དཔེ་ཆ་ལྷབ་དོ་ཡོདཔ་ཨིན་མས། དེ་བཟུམ་སྦེ་ཨའི་གི་ཁ་ཐུག་ལས་འབད་རུང་ཁོང་ཨ་ལུ་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་ཤེས་ཡོན་འདི་གིས་ཤུལ་ལས་ཁོང་རའི་མི་ཚེ་ནང་ཕན་ཐོགས་པའི་རེ་བ་བསྐྱེད་དེ་སློབ་གྲྭ་ནང་བཙུགས་ཡོདཔ་སྦེ་བཤད་ཅི། उनीहरूको दिमाग त अलिकति ཨ་ལུ་ཚུ་ཤེས་ཡོན་བྱིན་མི་འདི་གིས་མ་འོངས་པའི་ནང་ཁོང་རའི་མི་ཚེའི་གནས་སྟངས་འདི་ལེགས་ཤོམ་སྦེ་སྡོད་ཚུགས་པའི་རེ་བ་བསྐྱེད་དེ་ཨིན། ཏེ་ཁོང་གིས་ང་ལུ་ཕན་ཐོགས་མ་ཚུགས་རུང་ཁོང་ར་ཆ་ཁྱབ་རོགས་ལུ་རེ་མ་དགོ་པར་བཟའ་སྡོད་ཚུགས་པ་ཅིན་ངེའི་སེམས་ཀྱི་དགའ་བ་ཟེར་རུང་འདི་ཨིན། मैले र अब मर्ने बेलामा पनि भरे मेरो ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འབད་རུང་ཁོང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་བྱིན་དགོ་མི་འདི་ཁོང་ལུ་དབང་ཆ་བྱིན་ཏེ་ལྕོགས་གྲུབ་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། དབང་པོ་སྐྱོན་ཅན་ལ་ལུ་ཅིག་རུང་ད་ཕམ་གྱིས་ཆུང་ཀུ་སྒང་ལས་དངུལ་རུ་བསྐྱལ་ཏེ་སློབ་གྲྭ་ནང་བཙུགས་མི་འདི་ཚུ་ལགས། ད་རེས་ནངས་པ་ལ་ལུ་ཅིག་རུང་ཌོག་ཊར་སྦེ་ཟ་མི་ཡོད་ལགས། ལ་ལུ་ཅིག་རུང་ཤེས་རིག་ལྷན་ཁག་ནང་ཡིག་ཚང་སྦོམ་དང་ལ་ལུ་ཅིག་ཕར་ཡུ་ཨེན་གྱི་ཡིག་ཚང་ཚུ་ནང་ཕར་ར་ལཱ་འབད་ཏོ་ལོབ་སྦེ་སྦོམ་ལེན་སྨོ་ལགས། ཨ་ནི་སྦེ་ཟ་མི་ཡོད། ཨ་ནི་སྦེ་ལྟ་འབདཝ་ད་ལུ་ད་ཕམ་ཚུ་ལུ་ང་བཅས་ཀྱིས་བློ་སྟོབས་གོ་བ་བརྡ་སྤྲོད་ཀྱི་ཧོངས་ལས་ར་ཝའི་ཁྱོད་ཨ་ལུ་འདི་དེ་སྦེ་མ་བཞག་པར་ད་དེ་ལུ་ཤེས་རིག་གི་སྨོ་ལགས་རིག་རྩལ་ཅིག་སྦྱང་བཅུག་པ་ཅིན་ཡང་ན་ཤེས་རིག་ཡོན་ཏན་ཅིག་སྦྱང་བཅུག་པ་ཅིན། ཏེ་ཊི་ཀ་དང་གཞན་མི་དབང་པོ་སྐྱོན་ཅན་ལེ་ཤ་ཅིག་གིས་ཁོང་ར་ཆ་ཁྱབ་དབང་པོ་སྐྱོན་ཅན་ཨིན་རུང་དེ་ལུ་སེམས་པ་མ་ཞུམ་པར་ཧེ་མ་སློབ་གྲྭ་ནང་འཛུལ་དེ་ལས་ཤེས་ཡོན་ཚུ་ལེགས་ཤོམ་སྦེ་ལྷབ་སྟེ་མཐའ་མཇུག་ལུ་ཁོང་རའི་ལྕོགས་གྲུབ་དང་འཁྲིལ་ཏེ་ལཱ་གཡོག་ཐོབ་མི་འདི་འབད་ཚུགསཔ་དང་མ་ཚུགསཔ་མེན་པར་འབད་མ་འབད་ཀྱི་ཁྱད་པར་ཅིག་ཨིནམ་སྦེ་སྟོནམ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་དམིགས་བསལ་སློབ་གྲྭ་འདི་ཚུ་ནང་པེ་ར་ལིམ་པིག་གི་རྩེད་རིགས་གསརཔ་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་རྩ་འཁུམས་ཀྱི་ནད་ཡོད་མི་དང་ཕྱི་གཟུགས་ལུ་ཐོ་ཕོག་སྟེ་ཡོད་མི་འདི་ཚུ་གི་དོན་ལས་ཨིན་མི་བོ་ཅ་ཟེར་མི་རྩེདམོ་འདི་གིས་ལུས་རྩལཔ་གཞནམ་འདི་ཚུ་ལུ་རྩེདམོ་རྩེ་ནི་དང་དོ་འགྲན་འབད་ཚུགས་པའི་ཁེ་ཕན་དང་གོ་སྐབས་མང་སུ་སྦེ་ཐོབ་ཚུགས་ནི་ཨིན་མས། འབོ་ཞུ་ཐོབ་མི་འདི་གིས་འགྲན་བསྡུར་འདི་རྒྱལ་ཁ་ཐོབ་ཨིན། It's very helpful for the athletes who can participate or པེ་ར་ལིམ་པིག་གི་རྩེདམོ་རྩེ་ནི་སྤྲོ་བ་ཡོད་མི་ལུས་རྩལཔ་འདི་ཚུ་གི་དོན་ལུ་གནམ་མེད་ས་མེད་ཕན་ཐོགས། དེ་མ་ཚད་རྩེདམོ་འདི་མི་རྒས་གཞོན་མེད་པར་ག་ར་གིས་རྩེ་ཚུགས། ཏེ་ཨ་ནི་རྩེདམོ་འདི་རྣོ་རྩལ་དགོ་པའི་ཅེསི་གི་རྩེདམོ་དང་འདྲ། དེ་འབད་ནི་དེ་གིས་ང་གིས་འབདན་དམིགས་བསལ་གྱི་སློབ་ཕྲུག་དེ་ཚུ་ལུ་འདི་གནམ་མེད་ས་མེད་འོས་འབབ་ལྡན་ཏོག་ཏོ་ཅིག་དང་ཕན་ཐོགས་ཤོས་ཅིག་སྦེ་མཐོངམ་མས། It's a similar sports like a chess. It's a mind game. ཏེ་སྦྱོང་བརྡར་ལས་རིམ་འདི་གི་གོ་རིམ་དང་པའི་ནང་བཅའ་མར་གཏོགས་མི་ཚུ་ཡང་རྒྱལ་ཁབ་ནང་འཁོད་ལས་དམིགས་བསལ་གྱི་སློབ་གྲྭ་24ལས་ཡོདཔ་ཨིན་མས། ཨ་ནི་སྦྱོང་བརྡར་འདི་གིས་སྦེ་ང་བཅས་ཀྱི་བོ་ཤི་ཡ་གི་ཏེ་སློབ་སྦྱོང་འདི་ཏེ་ང་བཅས་ཀྱི་སྦྱོང་བརྡར་འདི་ཐོབ་ཞིནམ་ལས་ང་བཅས་ཀྱིས་ཕར་འབྲེལ་བཙུགས་ཤེས་ཡོན་ནང་ལུ་སློབ་གྲྭའི་ཨ་ནི་སློབ་ཕྲུག་ཚུ་ལུ་ང་བཅས་ཀྱིས་ཏེ་ནཱ་ལས་ལྷབ་ལྷབ་སྟེ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་མར་ཨ་ལུ་ཚུ་ལུ་ཏེ་ཁོང་ལུ་སྟོན་ཚུགས་ནི་མས་ཟེར་ཞུ་ནི་ལགས། སྦྱོང་བརྡར་འདི་ཚར་ཞིནམ་ལས་འབྲེལ་བཙུགས་ཤེས་ཡོན་དང་འབྲེལ་བ་ཡོད་མི་གི་ཨ་ལུ་ཆ་ཁྱབ་ཀྱི་རིག་རྩལ་གོང་འཕེལ་བཏང་ཚུགསཔ་བཟོ་ཚུགས་ནི་དང་ལྷག་པར་དུ་རྒྱལ་སྤྱིའི་གནས་ཚུལ་ནང་ལུ་དོ་འགྲན་འབད་ཚུགསཔ་སྦེ་བཟོ་ནི་གི་རེ་བ་ཡོད་ལགས། ཏེ་འབྲུག་པེ་ར་ལིམ་པིག་ཚོགས་པ་གིས་རྩེདམོ་འདི་སློབ་གྲྭའི་གནས་ཚད་ཁར་གཞི་བཙུགས་འབད་དེ་འགོ་འདྲེན་འཐབ་ནི་གི་དོན་ལས་དེ་ཁར་བཅའ་མར་གཏོགས་མི་སློབ་གྲྭ་དེ་ཚུ་ལུ་བོ་ཅ་གི་བོལ་ཚུ་ཡང་བྱིན་ནི་སྦེ་འདུག། དེ་མ་ཚད་ཚོགས་པ་དེ་གིས་དེ་བཟུམ་མའི་ལས་རིམ་དེ་གཞན་མི་དམིགས་བསལ་སློབ་གྲྭ་ཚུ་ནང་ལུ་ཡང་རྒྱ་སྐྱེད་གཏང་ནིའི་འཆར་གཞི་ཡོདཔ་ད་ད་ལྟོ་འབད་བ་ཅིན་དམིགས་བསལ་སློབ་གྲྭ་50འི་ནང་སློབ་ཕྲུག་1400ལྷགཔ་ཅིག་ཡོདཔ་ཨིན་མས། ཏེ་རྩེདམོ་གསརཔ་དེ་གིས་དབང་པོ་ལུ་ཐོ་ཕོག་མི་སློབ་ཕྲུག་དེ་ཚུ་ལུ་རྩེདམོ་རྩེ་ནི་དང་དོ་འགྲན་འབད་ནིའི་གོ་སྐབས་མང་སུ་ཐོབ་ཚུགས་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་ནག་གི་བར་ན་ས་མཚམས་ཀྱི་གནད་དོན་གུ་མཁས་མཆོག་སྡེ་ཚན་ཅིག་གི་ཞལ་འཛོམས་ཐེངས་15པ་དེ་རྒྱ་ནག་གི་རྒྱལ་ས་པེ་ཅིང་ལུ་སྦེ་ཚོགས་ནུག། དེ་སྒང་རྒྱལ་ཁབ་གཉིས་ཆ་ར་གིས་ཧེ་མའི་ལོ་ཚུ་ནང་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིནམ་མ་ཚད་གོ་རིམ་གསུམ་གྱི་ལམ་སྟོན་གོང་འཕེལ་གཏང་ནི་གུ་ལུ་ཡང་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་ཡང་ཁོང་འཐུས་མི་ཚུ་གིས་ཤུལ་མའི་ཞལ་འཛོམས་དེ་འབྲུག་ལུ་ཚོགས་ནི་སྦེ་ཞལ་འཆམ་བྱུང་ནུག། དེ་བཟུམ་སྦེ་ར་མཁས་རིག་གི་མཉམ་འབྲེལ་སྡེ་ཚན་གྱིས་ཡང་རྩོད་རྙོག་མེད་པའི་ས་མཚམས་བདའ་སྟེ་བཅད་མཚམས་བཀལ་ནི་གི་གྲོས་བསྡུར་ཚུ་ཡང་འབད་ཡོདཔ་ཨིན་མས། ཨོསི་ཊྲེ་ལི་ཡ་ཀེན་བེ་ར་ལུ་སྡོད་མི་ཚུ་གིས་འབྲུག་པའི་ཁ་སྐད་དང་ལམ་སྲོལ་བདག་འཛིན་འཐབ་ནི་གི་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། དེ་ཡང་ཀེན་བེ་ར་ལུ་འབྲུག་པའི་རྒྱང་བསྒྲགས་རེ་ཌི་ཡོ་གི་ལས་རིམ་ཅིག་བཟོ་སྟེ་འབྲེལ་བ་འཐབ་དོ་ཡོདཔ་ད་སྟབས་མ་བདེཝ་ཚུ་བསྟུན་གྲོས་འབད་དོ་ཡོདཔ་ཨིན་མས། སྐུ་གཟུགས་བཟང་པོ་ལགས། Welcome to སྐུ་གཟུགས་བཟང་པོ་ཀེན་བེ་ར་གི་ལས་རིམ་འདི་ནང་ཏེ་ད་རིས་ང་བཅས་འབྲུག་པའི་མི་ཡོངས་ཀེན་བེ་ར་ནང་ལུ་བཞུགས་མི་འདི་ཚུ་གཉེན་ཚན་དེ་ཡོད་པ་ཅིན་ཏེ་ཆེ་རེ་ངའི་ཁ་ཐུག་ལས་ཏེ་ང་བཅས་སྐུ་གཟུགས་བཟང་པོ་ཀེན་བེ་ར་ལས་རིམ་2XX98.3FM ནང་ལུ། ཨོསི་ཊྲེ་ལི་ཡ་ཀེན་བེ་ར་ལུ་སྡོད་མི་འབྲུགཔ་ཚུ་གི་བར་ན་འབྲེལ་བ་དང་མཉམ་འབྲེལ་ཡར་དྲག་གཏང་ནིའི་དོན་ལུ་རྒྱང་བསྒྲགས་རེ་ཌི་ཡོ་གི་ལས་རིམ་ཅིག་བཟོ་ཡོདཔ་ཨིན་མས། ཏེ་ཨོསི་ཊྲེ་ལི་ཡ་དང་འབྲུག་མཐུན་འབྲེལ་ཚོགས་པའི་གཙོ་འཛིན་འཇིགས་མེད་རྒྱ་མཚོ་གིས་སླབ་མི་ནང་འབྲུག་པའི་དུས་སྟོན་དང་ལམ་སྲོལ་ཚུ་ཨོསི་ཊྲེ་ལི་ཡ་ལུ་ཡང་གཅིག་ཁར་འཛོམས་ཏེ་བརྩི་སྲུང་འབད་དོ་ཟེར་བཤད་ཅི། དེ་འབདཝ་ལས་རེ་ཌི་ཡོ་གི་ལས་རིམ་འདི་ལས་བརྟེན་འབྲུག་པའི་ངོ་རྟགས་བདག་འཛིན་འབད་ནི་གིས་མ་དོ་བར་ཨོསི་ཊྲེ་ལི་ཡ་ལུ་འོང་མི་འབྲུགཔ་ཚུ་ལུ་རྒྱབ་སྐྱོར་འབད་ནི་དང་མི་སྡེ་ནང་གཅིག་མཐུན་ཡར་དྲག་གཏང་ཚུགས་པའི་རེ་བ་ཡོད་ཟེར་ཨིན་མས། ལས་རིམ་འདི་གཟའ་པ་སངས་ཀྱི་ཕྱི་རུ་ཁམས་ཨ་རྟག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་ནང་གསལ་བཤད་འབད་མི་ཆོས་སྒྲོན་གྱིས་སླབ་མི་ནང་རེ་ཌི་ཡོ་གི་ལས་རིམ་འདི་ནང་འབྲུག་པའི་ཞབས་ཁྲ་ཚུ་བཏང་དོ་ཡོདཔ་མ་ཚད་དུས་སྟོན་ཁག་ཆེ་ཏོག་ཏོ་ཚུ་གི་བཤད་པ་དང་དྲི་བ་དྲིས་ལན་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་བཤད་ཅི། རེ་ཌི་ཡོ་གི་ལས་རིམ་འདི་ཁས་བླངས་པ་སྡེ་ཚན་ཅིག་གིས་ཧེ་མའི་ཟླཝ་ནང་འགོ་བཙུགས་ནུག། འབྲུགཔ་ཅིག་འབད་ནི་འདི་གིས་རང་གི་འབྲུག་པའི་གི་ཁ་སྐད་གོཝ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། ཏེ་དུས་ཚོད་ནང་ལུ་ཐད་ཐད་སྐབས་ཅིག་ང་བཅས་ར་གིས་ཏེ་ད་ལ་ལུ་ལཱ་གིས་མ་ཁོམ་ལ་ལུ་ཏེ་སྟབས་བདེཝ་མ་བདེཝ་རེ་ཐོན་ནི་འབད་རུང་ཏེ་རེ་ཌི་ཡོ་ཅིག་ག་རེ་སྣུམ་འཁོར་ནང་འཛུལ་ཅིག་ཏེ་རེ་ཌི་ཡོ་ཨ་ནི་སྦེ་གོཝ་ད་ལུ་ཏེ་རང་གི་རྒྱལ་ཁབ་ལུ་རང་གི་རྒྱལ་ཁབ་ཀྱི་ཏེ་རང་གི་རྒྱལ་ཁབ་སྦོ་ལོགས་ཁར་ར་བཞག་སོ་དོ་བཟུམ་མཐོངམ་མས་ལགས། ཨིན་ནི་འདི་ད་ཕི་ཟི་ཀ་ལི་ད་ཨ་ནི་ཐག་རིང་ས་འབད་རུང་ཏེ་རང་གི་སྦོ་ལོགས་ཁར་བཟུམ་སྦེ་ཚོར་བས། ད་ལོགས་གཅིག་ཁ་ལས་འབད་བ་ཅིན་འདི་འཕྲུལ་ལས་ལ་ཅིག་མནོ་བསམ་བཏང་སྦེ་འོངམ་མས་ཟེར། ག་དེ་ག་དེ་སྦེ་སྨོ་ཟེར་བ་ཅིན་ད་རང་སྡོད་ས་རོགས་ཀྱི་རྒྱལ་ཁབ་ནང་འབད་རང་གི་ཕམ་སྤུན་ཆ་དྲན་ད་རྒྱལ་ཁབ་ནང་རང་གི་ཧེ་མ་ལཱ་འབད་མི་གི་ལྕགས་རི་བཏང་འབདཝ་ད་ལུ་ད་འདི་ཚུ་ལྕགས་རི་བཏང་སྦེ་འོངམ་མས་ཟེར་ཞུ་ནི། ཕམ་དང་བུ་གཞི་ག་ར་ནཱ་ཡོད་མི་འདི་ཚུ་འབད་བ་ཅིན་ད་ཨ་ལུ་འདི་ཚུ་ཆོས་དར་ས་རོགས་ཀྱི་ཕྱི་གླིངཔ་གི་སློབ་གྲྭ་ནང་ལས་ཕར་འབད་འབདཝ་ད་ལུ་ད་ཁྱིམ་ནང་འབྱོན་འབདཝ་ད་ལུ་ད་རང་གི་ད་རེ་ཌི་ཡོ་འདི་ཚུ་ཧ་གོ་གོ་བ་ཅིན་ད་བུ་འདི་ཚུ་གིས་རང་གི་ཨ་ལུ་འདི་ཚུ་གིས་ཡང་འདི་གནམ་མེད་ས་མེད་ལྷབ་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་མའི་ལས་རིམ་ལས་བརྟེན་ཀེན་བེ་ར་ལུ་སྡོད་མི་འབྲུགཔ་ཚུ་ད་རེས་ཐག་རིང་ས་སྡོད་དེ་འབད་རུང་རང་གི་རྒྱལ་ཁབ་ནང་ཨིནམ་བཟུམ་སྦེ་ར་ཚོར་སྣང་བྱུང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་ནང་རྒྱལ་སྤྱི་ལས་མི་19འབད་མི་རྐང་འཁོར་འཁོར་ལོ་བཅིངམ་བཏང་མི་སྡེ་ཚན་ཅིག་འབྲུག་ལུ་ལྟ་སྐོར་ནང་ལྷོད་ཡོདཔ་ཨིན་མས། ཏེ་རྒྱལ་ཁབ་དྲུག་ནང་ལས་ཁོང་རྐང་འཁོར་བཏང་མི་ཚུ་གི་གྲལ་ཁར་འཛམ་གླིང་ནང་ཡོངས་གྲགས་ཐོན་མི་ཚུ་ཡང་ཡོདཔ་ཨིན་མས། རྐང་འཁོར་བཏང་མི་ཚུ་གི་གྲས་ལས་གཅིག་དྲུང་འཚོ་ཀེན་ལུའི་ཨིནམ་ད་ཁོ་གིས་དུས་ཡུན་ཆུ་ཚོད་24ནང་རྐང་འཁོར་འཁོར་ལོ་ཅནམ་བཏང་སྟེ་ལམ་ཐག་རིང་ཤོས་འགྲོ་འགྲུལ་འབད་ཡོདཔ་སྦེ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ཚུད་ཡོདཔ་ཨིན་མས། དེ་ཡང་ཁོ་གིས་ནིའུ་ཛི་ལེནཌ་ལུ་ལམ་ཀི་ལོ་མི་ཊར་455འགྲོ་འགྲུལ་འབད་ཡོདཔ་ཨིན་མས། ཏེ་ད་རེས་ཁོ་གིས་སྤ་རོ་ལས་བུམ་ཐང་ཁ་ཐུག་ལམ་ཀི་ལོ་མི་ཊར་300ལྷགཔ་ཅིག་གངས་དང་ལུང་ཚུ་བརྒལ་ཏེ་རྐང་འཁོར་བཏང་འགྱོ་ནི་གི་གོ་སྐབས་ཐོབ་སྟེ་བསམ་པ་རྫོགས་ཡི་ཟེར་བཤད་ཅི། I've always wanted to come to Bhutan 'cause ལོ་20དེ་ཅིག་གི་ཧེ་མ་ངེའི་ཆ་རོགས་དག་པ་ཅིག་རྐང་འཁོར་འཁོར་ལོ་ཅནམ་བཏང་སྟེ་འབྲུག་ལུ་ལྷོད་དེ་ཡོདཔ་ལས་ང་ཡང་ཧེ་མ་ལས་ར་འབྲུག་ལུ་འོང་དགོ་མནོ་སྡོད་ཡི། I thought, yeah, that's a pretty amazing place to go and visit and ཏེ་འབྲུག་ལུ་འཁོར་ལམ་ཚུ་གངས་དང་རི་ཚུ་གུ་ལས་ཕར་ཡོདཔ་ལས་རྐང་འཁོར་འཁོར་ལོ་ཅནམ་ཕར་བཞག་སྤྱིར་བཏང་གི་རྐང་འཁོར་བཏང་མི་ཚུ་ལུ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ཀེན་གྱིས་སླབ་མི་ནང་འབྲུག་པའི་ས་ཁར་རྐང་འཁོར་བཏང་ནི་འདི་སྤྲོ་བ་འདུག་ཟེར་བཤད་ཅི། I just have fun. ང་འབྲུག་ལུ་འབྲུག་པའི་ལམ་སྲོལ་དང་ས་གནས་མཛེས་ཏོག་ཏོ་ཚུ་བལྟ་ནི་དེ་ལས་རྐང་འཁོར་བཏང་ནི་གི་དོན་ལུ་འོང་ཡི། And the riding. འདི་དང་གཅིག་ཁར་སྡེ་ཚན་ནང་རྐང་འཁོར་བཏང་མི་ཅིག་ཀེ་ན་ཌ་ལས་སྐྱེས་ལོ་60ལང་མི་བུརུསི་ཌོ་སན་ཨིནམ་ད་ཁོ་གིས་ལོ་18ལས་རྐང་འཁོར་འཁོར་ལོ་ཅནམ་བཏང་ནི་འགོ་བཙུགས་ནུག། ད་རུང་ཁོ་གིས་སྤྱི་ལོ་2008ལུ་ཀེ་ན་ཌ་ལུ་སྦེ་ཀི་ལོ་མི་ཊར་800གི་རྐང་འཁོར་འགྲན་བསྡུར་ནང་ཡང་གྲལ་ཁར་གཏོགས་ཡོདཔ་སྦེ་བཤད་ཅི། I don't fall very often, but རྐང་འཁོར་བཏང་མི་མི་མང་ཤོས་ཅིག་རྐང་འཁོར་གུ་ལས་འབུད་ནི་མེད་རུང་ང་ཁ་ཙ་ཚར་གཅིག་དང་ད་རེས་ཚར་གཅིག་འབུད་སོང་ཡི། དེ་ལས་དཀའ་ངལ་ཅིག་འདི་ཁ་མར་འབག་པའི་སྐབས་ཐོན་དོ་ཡོདཔ་ད་དེ་ཡང་མི་ཚུ་གིས་ཁ་མར་འབག་པའི་སྐབས་པེ་ཌལ་རྐྱབ་ནི་མེད་རུང་ང་རྐང་འཁོར་གུ་ཆགསཔ་སྦེ་སྡོད་ནི་གི་དོན་ལུ་པེ་ཌལ་འདི་རྐྱབ་དགོ། ཏེ་ཁྲེ་ཁྲེ་ཁ་མར་འབག་མི་འདི་བ་ཡར་འཛེག་ནི་འདི་ལཱ་ཁག་བཏངམ་མས། Easily. And I have to keep on pedaling. ཏེ་འབྲུག་པའི་ལྟ་བཤལ་ལམ་སྟོན་པ་ཚུ་གིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནུག། ང་བཅས་ནཱ་གའིཌ་གསུམ་གྱི་གྲལ་ཁ་ལས་ད་ལྟོ་ང་བཅས་ལྷག་པའི་དགའ་ར་ཨིན་ལགས། ཨ་ནི་ཡུ་ནི་སའི་ཀལ་ཡང་ད་ལྟོ་ལྷག་པའི་དགའ་ར་ཨིན་ལགས། སྔོན་མ་མཐོང་ཡང་མ་མཐོང་ནི་འདི་མཐོང་ཡི། ཊི་ཝི་ནང་ལས་ཕར་དེ་སྦེ་ད་ཨ་ནི་བཟུམ་སྦེ་འདི་བཏང་ཚུགསཔ་འོང་ཟེར་ཏེ་མནོ་ཡང་མ་མནོ། ཏེ་རྐང་འཁོར་བཏང་འགྱོ་མི་སྡེ་ཚན་འདི་གཟའ་མིག་དམར་གྱི་ཚེ་བུམ་ཐང་ལུ་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཡོངས་འབྲེལ་ནང་གློག་བརྙན་བཟུམ་གྱི་ལས་རིམ་བཟོ་མི་ཡར་སེང་འགྱོ་མི་དང་བསྟུན་སྲིད་བྱུས་བརྩམ་མི་ཚུ་གིས་ནང་དོན་བཟོ་མི་དང་དེ་གི་ནང་ལས་ཡང་མི་སྡེ་བརྡ་བརྒྱུད་ཊིཀ་ཊོཀ་ནང་ལས་ཕར་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་འབྲུག་གི་བརྡ་བརྒྱུད་གྲོས་འཛོམས་ནང་ལོ་རྒྱུས་ཚུ་ཐོན་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཡུ་ཊུབ་ནང་ནང་དོན་བཟོ་མི་ཚུ་གིས་སྤྱི་ལོ་2023ལུ་འོང་འབབ་ཌོ་ལར་380,000དང་སྤྱི་ལོ་2024ལུ་ཌོ་ལར་100,000ལྷགཔ་ཅིག་དེ་ལས་ན་ཧིང་ཌོ་ལར་160,000ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཨིན་རུང་རྒྱལ་གཞུང་དངུལ་ལས་དབང་འཛིན་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡུ་ཊུབ་ནང་ལས་འོང་འབབ་ཚུ་བཟོ་ནི་འདི་ཧ་ལམ་སྟབས་བདེ་ཏོག་ཏོ་ཡོད་རུང་ཊིཀ་ཊོཀ་ནང་ལས་བཟོ་ནི་གི་ཐད་ཁར་གདོང་ལེན་འདུག་ཟེར་ཨིན་མས། དེ་ཡང་ཊིཀ་ཊོཀ་ནང་ལས་འོང་འབབ་བཟོ་ཚུགས་ནི་གི་དོན་ལས་པེ་པཱལ་བཟུམ་གྱི་ཡོངས་འབྲེལ་གྱི་དངུལ་སྤྲོད་ལེན་ལམ་ལུགས་ཚུ་དགོཔ་ལས་ད་རེས་ལམ་ལུགས་འདི་འབྲུག་ལུ་ལག་ལེན་འཐབ་སྲོལ་མེདཔ་ཨིན་མས། དེ་གིས་སྦེ་འགོ་དཔོན་འདི་དང་འཁྲིལཝ་ད་ལམ་ལུགས་འདི་འབྲུག་ལུ་འགོ་བཙུགས་ནི་གི་དོན་ལས་པེ་པཱལ་གྱི་འཛིན་སྐྱོང་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་མ་ཚད་ཞལ་འཛོམས་ཡང་ཚོགས་ཅི་ཟེར་ཨིན་མས། ཨིན་རུང་ཁོང་གིས་ལམ་ལུགས་དང་འཁྲིལཝ་ད་ལོ་གཅིག་ནང་ཌོ་ལར་ས་ཡ་400སྤྲོད་ལེན་འབད་དགོཔ་སྦེ་ཡོདཔ་ལས་འབྲུག་པའི་དཔལ་འབྱོར་གནས་སྟངས་ལུ་གཞི་བཞག་པ་ཅིན་ལཱ་ཁག་བཏང་ནི་མས་ཟེར་བཤད་ཅི། དེ་གིས་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་ཅིག་གིས་དབང་འཛིན་འདི་ལུ་པེ་པཱལ་གྱི་ལམ་ལུགས་ལུ་རྐྱངམ་ཅིག་མ་བརྟེན་པར་གཞན་མི་ཐབས་ལམ་ཚུ་བསྟེན་དགོ་པའི་ཞུ་བ་འབད་ནུག། ད་རུང་དབང་འཛིན་ཚུ་གིས་ཊིཀ་ཊོཀ་གི་འཛིན་སྐྱོང་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་འབྲུག་པའི་དཔལ་འབྱོར་དང་འབྲེལ་བ་ཡོད་པའི་དངུལ་སྤྲོད་ལེན་གྱི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་འབད་དེ་འདུག། ད་རེས་འབྲུག་ལུ་ཊིཀ་ཊོཀ་ནང་ནང་དོན་བཟོ་མི་ཚུ་གི་འོང་འབབ་ཚུ་ཡང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་ལས་རྒྱབ་སྐྱོར་ལེན་ནི་ཚུ་བརྩིས་ཏེ་གཞན་མི་ཐབས་ལམ་བརྒྱུད་དེ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་ཚུ་དེ་ཅིག་སྦེ་ཕུལ་ཚརཝ་ཨིན། གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། Menzang Jarim. Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་གུ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་20ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17755313དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་འབྱུང་ལྔའི་སྡོད་གནས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་བཞི་པའི་སྤྱི་ཚེས་10་སྟེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཨེ་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་བཞི་པའི་སྤྱི་ཚེས་10་སྟེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་ཕུན་སུམ་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་མེད་ས་མེད་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་སྤྱན་འདྲེན་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྦེ་སྡོད་ཁྱིམ་རྐྱབ་ནི་གི་མ་དངུལ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ཡོདཔ་ཨིན་རུང་ད་ལས་ཕར་ཕྱགས་སྙིགས་འདི་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དུས་ཅི་གི་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་འདི་ད་རེས་མཇུག་བསྡུཝ་དང་འབྲེལ་ཏེ་སྦེ་རྩེད་འགྲན་པ་60ལྷགཔ་ཅིག་གིས་དོ་འགྲན་འབད་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྦེ་སྤྲོ་ཚོགས་བཏང་ཚུགས་པའི་གི་སྡོད་ཁྱིམ་འདི་ཚུ་གི་དོན་ལས་མ་དངུལ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ཡོདཔ་ཨིན་རུང་ད་ལས་ཕར་ཕྱགས་སྙིགས་འདི་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། ཏེ་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་ས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་མི་འདི་གིས་མི་སེར་ལེ་ཤ་ཅིག་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་ཨིན་པས། ཞིབ་འཇུག་ཅིག་འབད་བའི་སྐབས་སྡོད་ཁྱིམ་དགོ་མི་ལེ་ཤ་ཡོད་དེ་འབད་རུང་འཆར་དངུལ་བགོ་བཀྲམ་འབད་མི་འདི་གིས་མི་ཚད་ཅིག་ལས་བརྒལ་ཕན་ཐོགས་མི་ཚུགས་ནི་མས་ཟེར་ཨིན་མས། དེ་ཡང་བཟོ་སྐྲུན་གྱི་ཟད་འགྲོ་མཐོ་དྲགས་སྦེ་གནས་ནི་ཨིནམ་ལས་གཞུང་གིས་སྡོད་ཁྱིམ་རྐྱབ་ནི་གི་དོན་ལུ་ཟད་འགྲོ་སྦོམ་སྦེ་གཏང་དགོཔ་ཐོན་ནི་མས་ཟེར་ཨིན་མས། དེ་བཟུམ་སྦེ་ཁྱིམ་ཚུ་བགོ་བཀྲམ་འབད་བའི་སྐབས་ལུ་ཡང་འདྲ་མཉམ་དང་དྲང་བདེན་མེད་པའི་སྟབས་མ་བདེཝ་ཚུ་ཐོན་ནི་མས་ཟེར་བཤད་ཅི། ད་ད་རིས་ང་བཅས་ར་གི་Bhutan National Living Standard Survey ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ་ད་གནས་སྡུད་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཁྱིམ་མེད་མི་ཁྱིམ་གྱི་བདག་དབང་མེད་མི་ཧ་ལམ་སྟོང་ཕྲག་16དང་ཕྱེད་དེ་ཅིག་འདུག་ལགས། མ་དངུལ་མ་ཤོར་ད་བར་ན་ཀོམ་ཕར་ནི་ལས་ཕར་ད་ང་བཅས་ར་ཏི་རུ་ས་ཡ་གཅིག་འབད་དེ་ར་འབད་རུང་ཐེར་འབུམ་བརྒྱད་དང་དགུ་གི་བར་ན་ལུ་འགྱོ་ནི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་གཞུང་གིས་བཞག་དགོ་མི་བཞག་མི་ ཐེར་འབུམ་གཅིག་དང་ཚག་ལྔ་གི་འདི་ག་ཏེ་ཚབ་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ས་ཡ་རེ་རེ་སྤྲོད་ད་རུང་1500ལས་བརྒལ་མི་ལང་མས། ད་ཨ་ནི་གིས་འདི་ད་ང་བཅས་ར་མི་སྡེ་ནང་ལུ་ཞི་བདེ་གནམ་མེད་ས་མེད་དཀྲོག་ནི་མས། དེ་གིས་སྦེ་འཆར་དངུལ་འདི་སྤྱི་འོག་གི་འཁོར་ལམ་ཚུ་ལེགས་བཅོས་འབད་ནི་སྦེ་ཨིན་མས། ཏེ་སྤྱི་འོག་གི་ལམ་ལེགས་བཅོས་འབད་ད་པ་ཅིན་དེ་གིས་སོ་ནམ་པ་ཚུ་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚོང་འབྲེལ་འཐབ་ནི་ལུ་ཕན་ཐོགས་ཚུགས་པའི་ཁར་གསོ་བ་དང་ཤེས་རིག་གི་ཞབས་ཏོག་དང་མི་སྡེ་དཔལ་འབྱོར་གོང་འཕེལ་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། འདི་དགོཔ་ཁག་ཆེཝ་ག་ཏེ་ལས་ཐོན་ཡི་ཟེར་བ་ཅིན་ས་གནས་གཞུང་ནང་ལས་ཕར་མི་སྡེ་འགོ་ཁྲིདཔ་འདི་ཚུ་གིས་ར་ད་ང་བཅས་ར་གི་མཐུད་འབྲེལ་འཁོར་ལམ་འདི་གནམ་མེད་ས་མེད་ཁག་ཆེ་ཟེར། འཁོར་ལམ་འདི་ར་ཡོད་པ་ཅིན་ཏེ་ཁོང་ག་དེ་སྦེ་འབད་རུང་སྟབས་བདེ་ཟེར། ལཱ་འབད་ནི་ནང་ལུ་འབད་རུང་མ་དངུལ་བཟོ་ནི་ནང་ལུ་འོང་འབབ་བཟོ་ནི་ནང་ལུ། ད་ཨ་ནི་འབདཝ་ད་ལུ་རོགས་ས་གནས་གཞུང་ནང་ལས་ར་ཁོང་ལས་ར་འོང་ནི་དེ་གིས་ཁོང་ར་གི་ཁ་ཐུག་ལས་ར་གསོལ་འདེབས་གནམ་མེད་ས་མེད་འོང་ནི་དེ་གིས་ད་ང་བཅས་ར་ཨ་ནི་ཏི་རུ་འདི་ད་ང་བཅས་ར་གི་སྤྱི་འོག་ལམ་དང་སོ་ནམ་ཞིང་ལམ་ནང་ལས་ཕར་བཏང་པ་ཅིན་ག་དེ་སྦེ་འཐམ་ག་ཟེར། ད་ང་བཅས་ར་ཡར་ལྷན་རྒྱས་གཞུང་ཚོགས་ནང་ལུ་བཙུགས་འབདཝ་ད་ལུ་ལྷན་རྒྱས་གཞུང་ཚོགས་ཀྱིས་ཡང་ཐག་བཅད་གནང་ཡི་ཟེར་ཞུ་ནི་ཨིན་ལགས། ཏེ་གཞུང་གི་འཆར་དངུལ་འདི་གོང་འཕེལ་གྱི་ལས་སྣ་སོ་སོ་ཚུ་ནང་བཏང་སྟེ་འབད་རུང་ཡུན་བརྟན་སྡོད་ཁྱིམ་གྱི་འཆར་གཞི་འདི་ལཱ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་དང་གཅིག་ཁར་གཞིས་ཆགས་ལས་ཁུངས་ཀྱིས་རྒྱལ་ཡོངས་ཁྱིམ་བཟོའི་ཐབས་ཇུས་འདི་ཐག་བཅད་བཟོ་བའི་སྒང་ར་ཡོདཔ་ལས་ཐབས་ཇུས་འདི་གིས་རྒྱལ་ཡོངས་ཁྱིམ་བཟོའི་སྲིད་ཇུས་2021ཅན་མ་འདི་ལག་ལེན་འཐབ་ད་ལམ་སྟོན་འབད་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཀྲོང་གསར་ལུ་ཤེས་རབ་གླིང་དང་ནོར་བུ་རྒེད་འོག་གི་ལམ་ཀི་ལོ་མི་ཊར་28འབད་མི་དེ་རྩི་ནག་བཏང་ནི་སྦེ་ཡོདཔ་ལས་ས་གནས་ཀྱི་མི་སེར་དེ་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་གནད་དོན་དེ་ཁ་ཙ་ཚོགས་མི་གི་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་གསལ་བསྒྲགས་འབད་ཡོདཔ་ད་དེ་གིས་སེམས་ཅན་དང་ག་གར་དཀར་གཞོང་དང་འཇོན་ཐང་གཡུས་ཁ་གི་མི་སེར་དེ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་མས། བློན་ཆེན་ཡིག་ཚང་གི་ཡོངས་ཁྱབ་མདོ་ཆེན་གྱིས་འབད་བ་ཅིན་མི་སྡེ་གོང་འཕེལ་ལས་འགུལ་གྱི་གོ་རིམ་དང་པའི་ནང་ཀྲོང་གསར་རྫོང་ཁག་གི་ཀི་ལོ་མི་ཊར་31འབད་མི་གཡུ་གླིང་ལས་བེམ་ཇི་རྒེད་འོག་ལྟེ་བ་ཚུན་གྱི་ལམ་འདི་གི་དོན་ལས་དངུལ་ཀྲམ་ས་ཡ་31མ་ལངམ་ཅིག་ཐོབ་སྟེ་ཡོད་རུང་རྩི་ནག་ཧྲིལ་བུམ་སྦེ་བཏང་ནི་གི་དོན་ལས་ལང་མི་ཚུགས་ནི་ཨིནམ་སྦེ་བཤད་ཅི། དེ་འབད་ནི་དེ་གིས་ཀྲོང་གསར་རྫོང་ཁག་གིས་ག་གར་གཡུས་ཚན་ཚུན་ས་རུག་རྡོ་རུག་བླུགས་ཏེ་ལམ་གྱི་གནས་སྟངས་ཚུ་ཡར་དྲག་བཏང་ནི་ལུ་གཙོ་རིམ་བཟུང་ཡོདཔ་ཨིན་མས། ཏེ་ད་རེས་ང་བཅས་བར་མཚམས་བསྐྱར་ཞིབ་རྐྱབ་འབདཝ་ད་ལུ་ཏེ་ད་ལམ་འདི་རྩི་ནག་ར་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས་ཟེར་ཏེ་ད་གསུང་ཞིནམ་ལས་ཏེ་མར་ལས་ཞུ་བ་ཡང་འདུག། ཏེ་གཞུང་གི་ཐུགས་བཞེད་ཨ་ནི་སྦེ་མས། ཨ་ནི་ཨིན་འབད་ཞིནམ་ལས་ཏེ་ད་ང་བཅས་ནཱ་ཡིག་ཚང་གི་ཁ་ཐུག་ལས་ཏེ་ཨ་ནི་འདི་ཚུ་བར་མཚམས་བསྐྱར་ཞིབ་ཀྱི་གཙོ་རིམ་ནང་ལུ་བཙུགས་ཏེ་གིས་སྦེ་ཏེ་མ་དངུལ་འཚོལ་ཐབས་འདི་ཚུ་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཡང་ཁོ་གིས་སླབ་མིའི་ནང་དངུལ་རྩིས་ལྷན་ཁག་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་གནང་བ་དང་འདི་དང་འབྲེལ་བའི་ལཱ་འགོ་བཙུགས་ཀྱི་དོན་ལས་བཏང་ཡོདཔ་སྦེ་བཤད་ཅི། ཏེ་དུས་མིན་བཙག་འཐུའི་སྐབས་འཐུས་མི་ཕུན་ཚོགས་དོན་གྲུབ་ཀྱིས་ཤེས་རབ་གླིང་ལས་མང་སྡེ་ཕུག་ཚུན་མཐུད་འབྲེལ་འབད་ཚུགས་པའི་སོ་ནམ་ཞིང་ལམ་འདི་ཚོང་ལམ་དང་ཞབས་ཏོག་ཁག་ཆེཝ་ཚུ་ལེན་ནི་ནང་ཕན་ཐོགས་དོ་ཡོདཔ་ལས་རྩི་ནག་བཏང་ནི་སྦེ་ཁས་བླངས་འབད་ཡོདཔ་ཨིན་མས། ཏེ་གནམ་བྱཱར་འདི་ང་བཅས་ནཱ་ལུ་རླུང་འཁོར་འདི་འགྲོ་འགྲུལ་འབད་ཚུགས་པ་ལུ་ལཱ་ཁག་ཡོད་ཟེར་ཞུ་དོ་ལགས། ང་བཅས་ནཱ་ལུ་ཏེ་སོ་ནམ་དང་སྒོ་ནོར་ལུ་བརྟེན་སྡོད་དགོ་པས་ཟེར་ཞུ་དོ་ལགས། སྒོ་ནོར་དང་སོ་ནམ་ལུ་བརྟེན་སྡོདཔ་ད་ལུ་ཏེ་ཡོད་མི་ཧེ་མ་ལས་མེད་ས་ཡོད་མི་འདི་ཚུ་ཁྲོམ་ཁ་ལུ་བསྐྱལ་མ་ཚུགས་ནི་དེ་གིས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ་ལགས། དཀའ་ངལ་ཡོད་མི་འདི་ཡང་ག་རི་ལམ་ལེགས་ཤོམ་མེད་ནི་དེ་གིས་ཨིན་ཟེར་ཞུ་དོ་ལགས། རྩི་ནག་བཏང་ནི་གི་འཆར་གཞི་འདི་ཀྲོང་གསར་ལས་སྦེ་ཀྲོང་གསར་ཤེས་རབ་གླིང་ལས་སྦེ་ང་བཅས་ཕར་རྒེད་འོག་གི་སེན་ཊར་ནང་ཚུན་ཏེ་ཡོད་ཟེར་གོ་ཡི་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ལུ་གནམ་མེད་ས་མེད་ཕན་པ་ཐོགས་ཟེར་ཞུ་དོ་ལགས། ཏེ་ས་གནས་འདི་ཁའི་མི་སེར་ཚུ་གི་དོན་ལུ་འཁོར་ལམ་འདི་གིས་མཐུད་འབྲེལ་ཡར་དྲག་དང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་ནང་ལུ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཏེ་དེ་ཕྱགས་སྙིགས་བཀོ་ས་གི་ས་གོ་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཕྱགས་སྙིགས་དེ་ཚུ་ག་ཧེ་བཀོ་མི་དང་མེ་བཏང་དོ་ཡོད་མི་ལུ་བརྟེན་ཏེ་སྦེ་སོ་བ་དང་མཐའ་འཁོར་དང་འབྲེལ་བའི་གི་ཚ་གྱང་དེ་ཚུ་ཡོདཔ་སྦེ་བཤད་ཅི། ཏེ་དྲུང་ཁག་དེ་ནང་ལུ་ཕྱགས་སྙིགས་འཛིན་སྐྱོང་གི་ཕྱགས་སྙིགས་བསྐྱར་བཟོ་གི་མཐུན་རྐྱེན་ཅིག་རྐྱབ་ཡོདཔ་ཨིན་རུང་ཏེ་མཐུན་རྐྱེན་དེ་མནོ་དོ་བཟུམ་སྦེ་ལག་ལེན་འཐབ་མ་ཚུགས་མི་ལུ་བརྟེན་ཏེ་སྦེ་ད་རེས་སྒོ་བསྡམས་ཏེ་སྦེ་བཞག་ནུག། བསམ་གྲུབ་ཆོས་གླིང་དྲུང་ཁག་ཁྲོམ་འདི་གོང་འཕེལ་འགྱོ་མི་དང་བསྟུན་ཕྱགས་སྙིགས་དང་འབྲེལ་བའི་དཀའ་ངལ་ཡང་ཐོན་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་ཕྱགས་སྙིགས་ཚུ་ཚར་གཅིག་བ་ཚར་གཅིག་མང་སུ་ཐོན་མི་དང་འབྲེལ་གཙང་སྦྲ་དང་གསོ་བའི་འཕྲོད་བསྟེན་དེ་ལས་མཐའ་འཁོར་ཉམས་སྲུང་གི་ཚ་གྱང་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལམ་གྱི་མཐའམ་བདའ་སྟེ་ཕྱགས་སྙིགས་བཀོ་མི་འདི་གིས་སྤྱ་ཚུ་འོང་སྟེ་སློང་ས་མཐོངམ་ཨིན་མས། དེ་བཟུམ་སྦེ་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ག་ལྷོད་ས་ར་མེ་བཏང་དོ་ཡོདཔ་ལས་མཐའ་འཁོར་དང་མི་མང་གི་གསོ་བ་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ཆའི་བང་གི་ཉ་ཏ་དི་ནན་བོ་ར་ག་ཝ་ཉིན་ཐུབ་ཐ་ན། མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཕད་ཙི་ནང་བཙུགས་ཏེ་སྦེ་བཀོ་དོ་ཡོདཔ་ལས་དེ་ཚུ་རོ་ཁྱི་ཚུ་གིས་སློང་སྟེ་སྦེ་ག་ཐོབ་ས་བཀོཝ་མས། དེ་འབདཝ་ལས་གཙང་སྦྲ་བཏོན་མི་ཚུགས་པས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་ཡོད་པ་ཅིན་ང་བཅས་ལུ་ཕན་ཐོགས་ནི་མས། ང་ར་ཚོང་བཙོང་མི་ཅིག་འབདཝ་ལས་ཕྱགས་སྙིགས་ཚུ་ཨ་རྟག་ར་བཀོ་བར་འགྱོ་མ་ཚུགསཔ་ལས་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཡང་དགོཔ་ཁག་ཆེཝ་སྦེ་མཐོངམ་མས། ནཱ་ལུ་ཕྱགས་སྙིགས་ཀྱི་དཀའ་ངལ་སྦོམ་སྦེ་ར་ཡོད། ཁྲོམ་གྱི་རྩ་བ་ལུ་ཕྱགས་སྙིགས་བཀོ་སའི་དོང་ཅིག་ཡོད་རུང་དེ་ནང་ཨ་རྟག་ར་ཕྱགས་སྙིགས་གང་སྟེ་སྡོདཔ་མས། ཕྱགས་སྙིགས་ལས་བརྟེན་རོ་ཁྱི་གིས་མ་དོ་བར་གླངམོ་ཆེ་ཡང་འོངམ་མས། དེ་འབདཝ་ལས་ཕྱགས་སྙིགས་བཀོ་སའི་ས་གོ་ཅིག་ཁྲོམ་ཁ་ལས་ཐག་རིང་ས་ཅིག་ཁར་དགོ་པས། ཆོས་ས་ཐ་ཕྱགས་སྙིགས་འགེམ་ས་བོ་ཨ་ཐ་རང་། རང་ཡང་ནཱ་ལུ་སྡོད་དགོ་པས་ས་ཕྱགས་སྙིགས་ཡང་དེ་ཁར་ར་བཀོ་དགོ་པས། རླུང་མ་འཕུ་བའི་སྐབས་ཕྱགས་སྙིགས་ཚུ་ཕར་ཚུར་བསྐྱལ་དོ་ཡོདཔ་ལས་ས་གོ་འདི་ཁམས་ལོག་སི་སི་བཟོ་དཔ་མས། ཕྱགས་སྙིགས་ཀྱི་སྐོར་ལས་མི་ཚུ་གིས་ང་བཅས་ལུ་ཁ་བཏངམ་མས། དེ་འབདཝ་ད་ནཱ་ལུ་ཕྱགས་སྙིགས་བཀོ་ས་མེད་པའི་དཀའ་ངལ་ཡོད། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་ཁྲོམ་ཁ་ལས་ཐག་རིང་ས་དང་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཡང་དགོཔ་ཡོད། དཀའ་ངལ་འདི་སེལ་ནིའི་དོན་ལུ་རྫོང་ཁག་བདག་སྐྱོང་གིས་ཕྱགས་སྙིགས་བཀོ་སའི་ས་གོ་ཅིག་རྐྱབ་ནི་སྦེ་ངོས་འཛིན་འབད་དེ་ཡོདཔ་ཨིན་མས། དེ་ཨིན་རུང་ས་གོ་འདི་སང་ཕོད་སྤྱི་ཟླ་དྲུག་པའི་ནང་རྐྱབ་ཚར་བའི་རྩིས་ཨིནམ་ལས་ལོ་གཅིག་ལྷགཔ་ཅིག་དཀའ་ངལ་འདི་དེ་སྦེ་ར་ཐོན་སྡོད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་གཡང་རྩེ་གི་སྤྱི་འོག་དྭགས་པོ་ཅིག་ནང་ལུ་འགྲོ་འགྲུལ་གྱི་དོན་ལས་རྟ་འདི་ཚུ་མེད་ཐབས་མེདཔ་ཅིག་སྦེ་ཡོདཔ་ཨིན་མས། དེ་ཏེ་མི་འདི་ཚུ་རྒྱུན་འགྲུལ་འཐབ་ནི་གི་དོན་ལས་ཁུག་ཆ་རྟའི་གུ་བཀལ་ཏེ་སྦེ་འགྱོ་དགོ་དོ་ཡོདཔ་ད་མི་སེར་འདི་ཚུ་གིས་རྟ་ལས་བརྟེན་ཏེ་སྦེ་འོང་འབབ་འདི་ཚུ་བཟོ་ཚུགས་དོ་ཡོདཔ་ཨིན་མས། ཡ་ལང་རྒེད་འོག་གི་འདུག་སྟེགས་དང་ཕྱེ་མ་མེ་ལོང་མཁར་དེ་ལས་གནམ་ཐིག་ཡར་འཕེལ་སྤྱི་འོག་གསུམ་ནང་འགྱོ་ནི་གི་དོན་ལུ་སྣུམ་འཁོར་ལམ་ཚུ་ས་གོ་དེ་ཁར་ཚུན་ལས་བརྒལ་མེདཔ་ཨིན་པས། དེ་འབདཝ་ལས་སྤྱི་འོག་དེ་ཁའི་མི་སེར་ཚུ་གིས་ཕར་ཚུར་རྒྱུན་འགྲུལ་གྱི་དོན་ལུ་ཁུག་ཆ་ཚུ་རྟ་གུ་བཀལ་ཏེ་འབག་དོ་ཡོདཔ་སྦེ་བཤད་ཅི། ཏེ་སྤྱི་འོག་གསུམ་ཆ་ར་འབྲུག་དང་རྒྱ་གར་རྟ་དབང་གི་ས་མཚམས་ཀྱི་ཉེ་འདབས་ལུ་ཆགས་ཏེ་འདུག། སྤྱི་འོག་དེ་ནང་གི་ཁྱིམ་གུང་པ་ལེ་ཤ་ཅིག་ལུ་ར་རྟ་ཚུ་གི་སྐྱེལ་འདྲེན་དང་གཅིག་ཁར་འོང་འབབ་བཟོ་ནི་ཡང་ཕན་ཐོགས་དོ་ཡོདཔ་ཨིན་མས། དེ་ཡང་ཅ་རྣམ་ཚུ་སྐྱེལ་འདྲེན་འབད་བའི་སྐབས་རྟའི་ཇོ་བདག་ཚུ་གིས་ཉིནམ་རེ་ལུ་རྟ་རེ་གིས་འཐུས་སྦེ་ཏི་རུ་སྟོང་ཕྲག་རེ་ལེན་དོ་ཡོདཔ་སྦེ་བཤད་ཅི། ནཱ་ལུ་ལཱ་ག་ཅི་ར་འབད་རུང་རྟ་ལུ་བརྟེན་དགོ། སྣུམ་འཁོར་ལམ་མེདཔ་ལས་བརྟེན་དོས་ཆུང་ཀུ་ཅིག་ཡང་རྟ་གིས་འབག་སྟེ་བསྐྱལ་དགོ། འཕྲལ་འཕྲལ་སྐབས་མི་ཡང་ཞོན་ཏེ་འགྱོཝ་ཨིན། ཏེ་ངེ་གི་རྟ་ཚུ་ལས་བརྟེན་འོང་འབབ་དུམ་གྲ་རེ་བཟོ་ཚུགས་པས། ཨིན་རུང་ཧེ་མ་འབད་བ་ཅིན་ལམ་གྱི་ས་གོ་དག་པ་ཅིག་རྡོག་སྒྲ་དང་ཆུང་སུ་སྦེ་ཡོདཔ་ལས་མི་དང་སེམས་ཅན་གཉིས་ཆ་ར་ལུ་ཉེན་ཁ་ཡང་ཡོདཔ་མ་ཚད་ཅ་རྣམ་ཚུ་ཡང་མེདཔ་བཏང་ཡོདཔ་སྦེ་བཤད་ཅི། ཧེ་མ་འབད་བ་ཅིན་རྟ་ལམ་དང་མི་ལམ་ཚུ་རྒྱ་ཆུང་སུ་སྦེ་ཡོད། དེ་འབདཝ་ལས་ཅ་རྣམ་ཚུ་མེདཔ་བཏང་དོ་ཡོདཔ་མ་ཚད་བྱག་གི་རྩ་བ་ལས་ཕར་རྟ་ཚུ་གཅིག་གིས་གཅིག་ཕུད་ནི་ཡོད། ཨིན་རུང་ད་རེས་ལམ་རྒྱ་སྐྱེད་འབད་དེ་ཡོདཔ་ལས་ཉེན་སྲུང་ཡོད་པའི་ཁར་དུས་ཚོད་ཡང་གང་མི་འགོར། ཨིན་རུང་ད་རེས་དཔལ་འབྱོར་ལྷན་ཐབས་ལས་རིམ་གྱིས་རྒྱབ་སྐྱོར་འབད་དེ་སྤྱི་འོག་གསུམ་ཆ་ར་ནང་ལམ་འགྲུལ་འབད་སའི་ས་གོ་ཚུ་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་601བགོ་བཀྲམ་འབད་དེ་ཡོདཔ་ད་དེ་ལས་བརྟེན་ཁྱིམ་གུང་པ་191གིས་མི་དང་སེམས་ཅན་གཉིས་ཆ་རའི་འགྲོ་འགྲུལ་ཉེན་སྲུང་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་དེ་ད་རེས་མཇུག་བསྡུ་ནུག། ཏེ་དུས་ཅི་འབདཝ་ད་ལུ་འགྲན་བསྡུར་དེ་ཐེངས་བདུན་པ་ཨིནམ་ད་དེ་ཁར་ལུ་རྒྱ་གར་ལས་རྩེད་འགྲན་པ་ལྔ་བརྩིས་ཏེ་སྦེ་བསྡོམས་ཀྱིས་རྩེད་འགྲན་པ་60ལྷགཔ་ཅིག་གིས་དོ་འགྲན་འབད་ནུག། ཨམ་སྲུ་རང་སྐྱོང་གི་དབྱེ་ཁག་ནང་ལས་སྐྱེས་ལོ་17ལང་མི་བསྟན་འཛིན་རྡོ་རྗེ་དབྱངས་སྐྱིད་ཀྱིས་རྒྱལ་ཁ་ཐོབ་ནུག། སེ་ཝེན་རྒྱལ་སྲས་འཇིགས་མེད་རྣམ་རྒྱལ་ནེ་ཤ་ནཱལ་ཨོ་པཱན་ཅེམ་པི་ཡན་ཤིབ་ཀྱི་ཝུ་མེནསི་གི་ནང་དུ་ཨང་དང་པ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་དང་པ་ར་རའི་ཕམ་དེ་ལས་ཆ་རོགས་ཏེ་ང་ར་གི་ཀོཆ་དེ་ཚུ་ལུ་བཀའ་དྲིན་བསམ་ནི་ཨིན་ལགས། ཁོང་མེད་པ་ཅིན་ཨེམ་ཅིག་ནང་འདི་ལྷོད་མི་ཚུགས་སོང་ལགས། ཁོང་གི་བཀའ་དྲིན་ལས་ཨེམ་ཅིག་ནང་ལྷོད་ཅི། ཏེ་ནཱ་ལས་ཕར་འབད་རུང་ང་ར་རྩ་འགེངས་ཏེ་ད་རུང་ཊོར་ན་མེནཊ་ལེ་ཤ་ཡོད་པ་ཅིན་ནཱ་ལས་ཕར་བཅའ་མར་གཏོགས་ཏེ་རྩ་འགེངས་ཏེ་ར་རྩེད་ནི་ཟེར། དེ་ལས་ཕོ་སྐྱེས་རང་རྐྱང་གི་དབྱེ་ཁག་ནང་ལས་སྐྱེས་ལོ་32ལང་མི་རྟ་མགྲིན་དབང་ཕྱུག་གིས་རྒྱལ་ཁ་ཐོབ་ནུག། ཨེབ་རི་ཡར་ཊེ་ནིས་ཀྱི་ཊོར་ན་མེནཊ་འདི་ནང་བཅའ་མར་གཏོགས་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ནཱ་ཨ་ལུ་དང་ཕམ་དེ་ཚུ་གི་བར་ན་ཡང་དཔེ་བཟུམ་ཅིག་སྦེ་ཊེ་ནིས་རྐྱབ་སྦེ་ཨ་ནི་ཏན་ཏན་སྟོན་བྱིན་མི་གི་ཁ་ཐུག་ལས་གནམ་མེད་ས་མེད་ང་ར་གི་བསམ་འཆར་འབད་བ་ཅིན་སེམས་དགའ་ཡི་ཟེར་ཞུ་ནི་སྦེ། ཏེ་ལོ་ལྟར་བཞིན་དུ་ཨ་ལུ་གསརཔ་ཅིག་ཁར་ཡང་ཊེ་ནིས་ཊོར་ན་མེནཊ་རྐྱབ་སྦེ་ཨ་ནི་ཆ་ཁྱབ་ཀྱིས་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། དུས་ཅི་གི་འགྲན་བསྡུར་ལས་རིམ་ནང་ལུ་སྐྱེས་ལོ་16་མན་ཆད་ཀྱི་དབྱེ་ཁག་ཅིག་ཡང་འགོ་བཙུགས་ཡོདཔ་ཨིན་མས། ཏེ་ཨམ་སྲུའི་སྐྱེས་ལོ་16་མན་ཆད་ཀྱི་དབྱེ་ཁག་ནང་ལས་རྟ་མགྲིན་ཚེ་དབྱངས་ཀྱིས་རྒྱལ་ཁ་ཐོབ་ཡོདཔ་ད་ཕོ་སྐྱེས་ཀྱི་དབྱེ་ཁག་ནང་ལས་ཨ་རུཤ་དཱས་ཀྱིས་རྒྱལ་ནུག། དེ་དང་གཅིག་ཁར་སྐྱེས་ལོ་45་གི་དབྱེ་ཁག་ནང་ལས་དི་ནེཤ་ཆེ་ཏྲི་གིས་རྒྱལ་ནུག། དེ་བཟུམ་སྦེ་ཕོ་སྐྱེས་དང་ཨམ་སྲུ་གཉིས་གཉིས་ཁ་སྦེ་རྩེད་མི་གི་དབྱེ་ཁག་ནང་ལས་འཇིགས་མེད་ནོར་བུ་དང་བསྟན་འཛིན་རྡོ་རྗེ་དབྱངས་སྐྱིད་ཀྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འབྲུག་ཊེ་ནིས་ཚོགས་པའི་སློབ་སྟོན་པ་གོངམ་གིས་སླབ་མི་ནང་འགྲན་བསྡུར་དེ་ལས་བརྟེན་རྩེད་འགྲན་པ་ཚུ་གི་རིག་རྩལ་ཡར་དྲག་འགྱོ་ས་མཐོང་ཅི་ཟེར་ཨིན་མས། ད་རིས་ཀྱི་འདི་ཐེངས་བདུན་པ་ཨིན། རྒྱལ་སྲས་ཀྱི་མཚན་ཐོག་ཁར་སྦེ་ང་བཅས་ར་གི་རྒྱལ་ཡོངས་ཀྱི་ཊེ་ནིས་འགྲན་བསྡུར་འདི། ཏེ་འདི་ནང་ལུ་ད་ལོ་གཅིག་ལས་ལོ་གཅིག་མངམ་སྦེ་བཅའ་མར་གཏོགས་མི་ཨ་ལུ་འདི་ཚུ་ལེ་ཤ་ཐོནམ་མས་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་སི་ཀུལ་ཊེ་ནིས་ཀྱི་པོ་རོ་གརམ་ནང་ལས་ཨ་ལུ་འདི་ཚུ་ག་གརཱ་སི་རུཊ་པོ་རོ་གརམ་ནང་ལས་སྦེ་ལེགས་ཤོམ་སྦེ་ཐོན་ཏེ་གིས་སྦེ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་གནམ་མེད་ས་མེད་ལོ་གཅིག་ལས་ལོ་གཅིག་དྲག་འགྱོ་དོ་ཟེར་ཞུ་ནི། འགྲན་བསྡུར་འདི་འབྲུག་ཊེ་ནིས་ཚོགས་པ་ལུ་བྷུ་ཊཱན་ཝའིན་ཀམ་པ་ནི་གིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། ཏེ་འགྲན་བསྡུར་ནང་གྲལ་ཁར་གཏོགས་མི་རྩེད་འགྲན་པ་ཚུ་ལས་གཟེངས་བསྟོད་དངུལ་ཀྲམ་སྟོང་ཕྲག་རེ་བསྡུ་ཡོདཔ་ད་སློབ་ཕྲུག་ཨིན་པ་ཅིན་500་རེ་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྡོད་ཁྱིམ་རྐྱབ་ནི་གི་མ་དངུལ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ཡོད་རུང་ད་ལས་ཕར་ཕྱགས་སྙིགས་འདི་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དུས་ཅི་གི་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་འདི་ཏེ་ད་རིས་མཇུག་བསྡུ་མི་དང་འབྲེལ་ཏེ་སྦེ་རྩེད་འགྲན་པ་60་ལྷགཔ་ཅིག་གིས་དོ་འགྲན་འབད་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2་པའི་གི་ཚེས་19་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་11་དང་སྐར་མ་12་ཚུན་བཟང་མི་ལུ་བསྟུན་ཏེ་སྦེ་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་ཤིང་བལ་གྱི་ལས་སྣ་འདྲེན་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2་པའི་གི་ཚེས་20་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་རྩིས་ལྷབ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩིས་རིག་དང་འབྲེལ་བའི་གི་ལས་སྣ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཀླུ་ཡི་བུམ་གཏེར་བཙུགས་ནི་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་10་དང་སྐར་མ་49་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཕོ་མོ་དབྱེ་བ་འབྲེལ་ལྡན་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིན་སྤུངས་གྲྭ་ཚང་གི་འགོ་འདྲེན་ཐོག་ལས་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་2པའི་23ལས་27ཚུན་ཉིན་གྲངས་ལྔ་གི་རིང་ལུ་སྤ་རོ་རྫོང་ཁག་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དང་སྤ་རོའི་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་སྤྱིར་འཛམ་བུ་གླིང་འདི་ནང་ལུ་འབྱུང་བཞིན་ཡོད་པའི་དམག་འཁྲུག་ཞི་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་པའི་མི་སེར་ཡོངས་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་བདེ་ཆེན་མོ་འདི་གནང་ནི་ཨིནམ་ལས་མི་སེར་ཡོངས་ཀྱིས་རང་སོའི་ལོ་ངོ་གཅིག་གི་འགལ་རྐྱེན་བར་ཆད་ཚུ་བཟློག་ཐབས་ལུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྔོ་ལྗང་མཐོང་ཐོས་དང་འབྲེལ་བའི་འབྲེལ་ལྡན་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་4པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་ཀྱི་མི་སེར་ཚུ་གི་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་ཨོ་ཆེ་གོང་འཕེལ་ལྟེ་བའི་དོན་ལུ་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཡོངས་ཨོ་ཆེ་གོང་འཕེལ་ལྟེ་བའི་ས་ཁོངས་ནང་འཁོད་ཀྱི་འཁོར་ལམ་དང་སྒོ་ར་དེ་ལས་བརྡ་བྱང་བཟོ་སྐྲུན་དང་ས་ཁོངས་དེ་ནང་གི་འཁོར་ལམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་21ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁར་དབུར་ནི་དང་གཟུགས་གུ་དབུར་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་8:30་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ཨ་ནི་གངས་རི་གིས་སྐོར་ར་རྐྱབ་སྟེ་གིས་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་ས་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་ཀ་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་ཀ་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཡོདཔ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐགས་ཤིང་སྦེ་ལག་ལེན་འཐབ་མ་ཤེས། ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་རྔ་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་འདི་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབཔ་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚལ་སིལ་གྱི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚལ་སིལ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ नंपा संगेस का है ना? ཇུ་ལེ། བསོད་ནམས། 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 བསོད་ནམས་དབྱངས་སྒྲོལ། མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གིས་ཏེ་འགྲངས་གེ་ཟེར་ཁ་བཟངམ་འབད་མི་ཡང་ལེ་ཤ་ཐོནམ་མས། पूरा पैक है। अच्छा, अच्छा। नहीं तो मैं चाय बनाएगा। अच्छा। छाजा बनाएगा। अच्छा। या, शुक्रिया, शुक्रिया, टाशी देले। अच्छा, अच्छा। या, जु ले। हाँ, जु ले, या, जु ले। जु ले। འབྲུག་པའི་རྒྱན་ཆ་གྱོན་མི་མཐོང་པའི་སྐབས་མི་ཚུ་དགའ་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. अच्छा, Drukpa, yeah. Yeah. The Leh is the hidden place and very, very old. Oh. Very few people know. Nowadays it is developed. འདི་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་མགོན་སྐྱབས། ངའི་མིང་ལ་ཨོ་བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? Uniform. གོན་ཆས། གོན་ཆས། ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One is same almost. ཏེ་ང་བཅས་ཀྱི་ཏེ་ what do you call this pocket? ནམ་རག། ནམ་རག། ང་བཅས་ཧེམ་ཅུ་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨ་ཆ་ཆ། སྐེ་རགས། That is very little. ཨོ། ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གིས་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10ཨིན་མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20ཨིན་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་འདི་ནང་ཡོད་པའི་ལམ་སྲོལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་རྒྱན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གི་རྒྱན་འདི་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ཡང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱོལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་སྦྲམ་རྩི་ལྡན་ལེགས་ཤོམ་ཚུ་བཏུབ་པ་པ་སྦེ་འོངམ་མེན་པར་སྲབ་ཁེ་ཁེ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སི་ཏུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེ་ཧིང་ག་དེ་སྦེ་ཨིན་ན་མ་ཤེས་རུང་འདི་ནང་འགྱོ་བལྟཝ་ད་གླེ་གི་ས་ཆ་འདི་གཡས་གཡོན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་འདི་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་གཟིགས་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་བསྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་ཁྱེགས་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་ཁྱེགས་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆེ། དཀར་ཆེ། ཨ་ལ་ལ། དཀར་ཆེ་མེན་མས་ལགས། ནཱ་ལ་དྭགས་ཀྱི་མིང་། རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆེ་ཟ་མས་ལགས། ཨ་ནི་ད་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇ་ཨིན་ན་སུ་ཇ། ས་གི་མིང་ག་ཅི་སྨོ། ནཱ་ས་གི་མིང་། ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་ཞིམ་མས་ལགས། ནཱ་མི་རུ་གི་མི་དང་གཅིག་ཁར་དཀར་ཆེ་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་ཞོན་འགྱོ་འགྱོཝ་ཨིན་ན། བདུན་ཕྲག་ག་དེ་ཅིག་ཨིན། བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་ཕར། ཨ་མ་གི་སྐྱེས་ལོ་ག་དེ་ཅིག་ཡོད། 60ལྷག་ཙམ། 60ལྷག་ཙམ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ་ཨ་མ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གཡུས་ཚན་ལེ་ཤ་ཅིག་མཐོངམ་ལས་གཡུས་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་གཡུས་ཁའི་གནས་སྟངས་དང་མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་གཡུས་ཚན་ཅིག་ནང་འཐོན་བལྟ་བའི་བསྒང་ཨིན། མིང་། བསོད་ནམས། བསོད་ནམས། མི་རུང་གཡུས་འདི་ས་གནས་མཐའ་ཟུར་ཅིག་ནང་ཨིན་རུང་དེ་ནང་གི་མི་དང་གླེ་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་གྱོདམ་བཅོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སྲོལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་མི་ཤོར། ལྟོ་བཟའ་སྦེ། ལྟོ་བཟའ་སྦེ། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ་ཨ་ནི་བཟུམ་སྦེ་བང་སྒྲོམ་ནང་ཤེལ་དང་དུས་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུ་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་གྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལཱ་གི་མིང་སྟག་ལང་ལང་ཟེར་མི་ཨིན། ལཱ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་བཤེད་དེ་བུང་བཏང་ནི་ལུ་ལཱ་ཁག་བཏངམ་མས། ལཱ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབས་ཏེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། ལ་དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་མཐོངམ་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? གདན། གདན། གཙུག་གདན། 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 ཁུ་ལུ་གཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ཨ་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་གཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་ཕུ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོངམ་མས། 10། 10 दिन। ལཱ་འཐོན་ས་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་བོ་ལག་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རོགས་ཀྱིས་འཐག་ཞིནམ་ལས་སྤུབ་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རོགས་ཀྱིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོགས་ཆགས་ག་ནི་ཡང་མེད་པར་ཡོདཔ་ལས་བྱ་ཐང་ནང་ལྷོད་ལྷོདཔ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་ཐོན་མ་བཏུབ་ལས་ཆུ་ཐོན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བཏགས་དགོཔ་ཨིན་མས། ལག་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་ཐོན་ཏེ་འབད་རུང་འབག་སྟོང་མ་བཏང་པར་དགུན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནང་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པའི་གི་སྲས་ཀྱིས་སྦེ་བཞེངས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བཀོ་འབག་སྟེ་འབག་སྟོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་ལངས་ཏེ་ཡོད། གཡུས་འདི་ནང་ཤིང་དང་ནོར་གྱི་ཨ་ཝ་ཚུ་འཐག་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོངམ་མས། ང་གཡུས་འདི་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལག་ནོར་དང་གཅིག་ཁར་བྱ་ས་སོང་ཡོདཔ་ལས་གཡུས་འདི་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་འདྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་གཡུས་འདི་གི་སྦོ་ལོགས་ཁ་ལས་ཕར་འཁྱམས་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་ཆུང་པས་ཟེར་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུང་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱུར་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཅིག་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་དགུན་ལུ་རྐྱངམ་ཅིག་བོད་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་སྐམ་ཚུ་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་འབད་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་སྐམ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་བྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷ་བྱ་སྦེ་གུས་ཞབས་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་20་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177553དང་77331825ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CSS ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་སྡོད་གནས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10དེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་SDཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10དེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལོ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལོའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལོའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལོའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལོའི་ཚེ་སྲོག་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྦེ་སྡོད་ཁྱིམ་རྐྱབ་ནི་གི་མ་དངུལ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ཡོདཔ་ཨིན་རུང་ད་ལས་ཕར་ཕྱགས་སྙིགས་འདི་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དུས་ཅི་གི་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་འདི་ད་རིས་མཇུག་བསྡུ་མི་དང་འབྲེལ་ཏེ་སྦེ་རྩེད་འགྲན་པ་60ལྷགཔ་ཅིག་གིས་དོ་འགྲན་འབད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྦེ་འགྲོ་སོང་བཏང་ཚུགས་པའི་གི་སྡོད་ཁྱིམ་འདི་ཚུ་གི་དོན་ལས་མ་དངུལ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ཡོདཔ་ཨིན་རུང་ད་ལས་ཕར་ཕྱགས་སྙིགས་འདི་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དེ་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་ས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་སྤྱི་འོག་གི་འཁོར་ལམ་འདི་ཚུ་ལེགས་བཅོས་འབད་མི་འདི་གིས་མི་སེར་ལེ་ཤ་ཅིག་ལུ་ཕན་ཐོགས་ཚུགས་ཟེར་ཨིན་པས། ཞིབ་འཇུག་ཅིག་འབད་བའི་སྐབས་སྡོད་ཁྱིམ་དགོ་མི་ལེ་ཤ་ཡོད་དེ་འབད་རུང་འཆར་དངུལ་བགོ་བཀྲམ་འབད་མི་འདི་གིས་མི་ཚད་ཅིག་ལས་བརྒལ་ཕན་ཐོགས་མི་ཚུགས་ནི་མས་ཟེར་ཨིན་མས། དེ་ཡང་བཟོ་སྐྲུན་གྱི་ཟད་འགྲོ་མཐོ་དྲགས་སྦེ་གནས་ནི་ཨིནམ་ལས་གཞུང་གིས་སྡོད་ཁྱིམ་རྐྱབ་ནི་གི་དོན་ལུ་ཟད་འགྲོ་སྦོམ་སྦེ་གཏང་དགོཔ་ཐོན་ནི་མས་ཟེར་ཨིན་མས། དེ་བཟུམ་སྦེ་ཁྱིམ་ཚུ་བགོ་བཀྲམ་འབད་བའི་སྐབས་ལུ་ཡང་འདྲ་མཉམ་དང་དྲང་བདེན་མེད་པའི་སྟབས་མ་བདེཝ་ཚུ་ཐོན་ནི་མས་ཟེར་བཤད་ཅི། ད་ད་རིས་ང་བཅས་ར་གི་Bhutan National Living Standard Survey ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ་ད་གནས་སྡུད་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཁྱིམ་མེད་མི་ཁྱིམ་གྱི་བདག་དབང་མེད་མི་ཧ་ལམ་སྟོང་ཕྲག་16དང་ཕྱེད་དེ་ཅིག་འདུག་ལགས། མ་དངུལ་མ་ཤོར་ད་ད་བར་ན་ཀོམ་ཕར་ནི་ལས་ཕར་ད་ང་བཅས་ར་ཏི་རུ་ས་ཡ་གཅིག་འབད་དེ་ར་འབད་རུང་ཐེར་འབུམ་བརྒྱད་དང་དགུ་གི་བར་ན་ལུ་འགྱོ་ནི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་གཞུང་གིས་བཞག་དགོ་མི་བཞག་མི་ཐེར་འབུམ་གཅིག་དང་ཚག་ལྔ་གིས་འདི་ག་ཏེ་ཚབ་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ས་ཡ་རེ་རེ་སྤྲོད་ད་རུང་1500ལས་བརྒལ་མི་ལང་མས། ད་ཨ་ནི་གིས་འདི་ད་ང་བཅས་ར་མི་སྡེ་ནང་ལུ་ཞི་བདེ་གནམ་མེད་ས་མེད་དཀྲོག་ནི་མས། དེ་གིས་སྦེ་འཆར་དངུལ་འདི་སྤྱི་འོག་གི་འཁོར་ལམ་ཚུ་ལེགས་བཅོས་འབད་ནི་སྦེ་ཨིན་མས། ཏེ་སྤྱི་འོག་གི་ལམ་ལེགས་བཅོས་འབད་ད་པ་ཅིན་དེ་གིས་སོ་ནམ་པ་ཚུ་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚོང་འབྲེལ་འཐབ་ནི་ལུ་ཕན་ཐོགས་ཚུགས་པའི་ཁར་གསོ་བ་དང་ཤེས་རིག་གི་ཞབས་ཏོག་དང་མི་སྡེ་དཔལ་འབྱོར་གོང་འཕེལ་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། འདི་དགོཔ་ཁག་ཆེཝ་ག་ཏེ་ལས་ཐོན་ཡི་ཟེར་བ་ཅིན་ས་གནས་གཞུང་ནང་ལས་ཕར་མི་སྡེ་འགོ་ཁྲིདཔ་འདི་ཚུ་གིས་ར་ད་ང་བཅས་ར་གི་མཐུད་འབྲེལ་འཁོར་ལམ་འདི་གནམ་མེད་ས་མེད་ཁག་ཆེ་ཟེར། འཁོར་ལམ་འདི་ར་ཡོད་པ་ཅིན་ཏེ་ཁོང་ག་དེ་སྦེ་འབད་རུང་སྟབས་བདེ་ཟེར། ལཱ་འབད་ནི་ནང་ལུ་འབད་རུང་མ་དངུལ་བཟོ་ནི་ནང་ལུ་འོང་འབབ་བཟོ་ནི་ནང་ལུ། ད་ཨ་ནི་འབདཝ་ད་ལུ་རོགས་ས་གནས་གཞུང་ནང་ལས་ར་ཁོང་ལས་ར་འོང་ནི་དེ་གིས་ཁོང་ར་གི་ཁ་ཐུག་ལས་ར་གསོལ་འདེབས་གནམ་མེད་ས་མེད་འོང་ནི་དེ་གིས་ད་ང་བཅས་ར་ཨ་ནི་ཏི་རུ་འདི་ད་ང་བཅས་ར་གི་སྤྱི་འོག་ལམ་དང་སོ་ནམ་ཞིང་ལམ་ནང་ལས་ཕར་བཏང་པ་ཅིན་ག་དེ་སྦེ་འཐམ་ག་ཟེར། ད་ང་བཅས་ར་ཡང་ལྷན་རྒྱས་གཞུང་ཚོགས་ནང་ལུ་བཙུགས་འབདཝ་ད་ལུ་ལྷན་རྒྱས་གཞུང་ཚོགས་ཀྱིས་ཡང་ཐག་བཅད་གནང་ཡི་ཟེར་ཞུ་ནི་ཨིན་ལགས། ཏེ་གཞུང་གི་འཆར་དངུལ་འདི་གོང་འཕེལ་གྱི་ལས་སྣ་སོ་སོ་ཚུ་ནང་བཏང་སྟེ་འབད་རུང་ཡུན་བརྟན་སྡོད་ཁྱིམ་གྱི་འཆར་གཞི་འདི་ལཱ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་དང་གཅིག་ཁར་གཞིས་ཆགས་ལས་ཁུངས་ཀྱིས་རྒྱལ་ཡོངས་ཁྱིམ་བཟོའི་ཐབས་བྱུས་འདི་ཐག་བཅད་བཟོ་བའི་སྒང་ར་ཡོདཔ་ལས་ཐབས་བྱུས་འདི་གིས་རྒྱལ་ཡོངས་ཁྱིམ་བཟོའི་སྲིད་བྱུས་2021ཅན་མ་འདི་ལག་ལེན་འཐབ་ད་ལམ་སྟོན་འབད་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཀྲོང་གསར་ལུ་ཤེས་རབ་གླིང་དང་ནོར་བུ་རྒེད་འོག་གི་ལམ་ཀི་ལོ་མི་ཊར་28འབད་མི་དེ་རྩི་ནག་བཏང་ནི་སྦེ་ཡོདཔ་ལས་ས་གནས་ཀྱི་མི་སེར་དེ་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་གནད་དོན་དེ་ཁ་ཙ་ཚོགས་མི་གི་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་གསལ་བསྒྲགས་འབད་ཡོདཔ་ད་དེ་གིས་སེམས་ཅན་དང་ག་གར་དཀར་གཞོང་དང་འཇོན་ཐང་གཡུས་ཁ་གི་མི་སེར་དེ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། བློན་ཆེན་ཡིག་ཚང་གི་ཡོངས་ཁྱབ་མདོ་ཆེན་གྱིས་འབད་བ་ཅིན་མི་སྡེ་གོང་འཕེལ་ལས་འགུལ་གྱི་གོ་རིམ་དང་པའི་ནང་ཀྲོང་གསར་རྫོང་ཁག་གི་ཀི་ལོ་མི་ཊར་31འབད་མི་གཡུ་གླིང་ལས་བེམ་རི་རྒེད་འོག་ལྟེ་བ་ཚུན་གྱི་ལམ་འདི་གི་དོན་ལས་དངུལ་ཀྲམ་ས་ཡ་31མ་ལངམ་ཅིག་ཐོབ་སྟེ་ཡོད་རུང་རྩི་ནག་ཧྲིལ་བུམ་སྦེ་བཏང་ནི་གི་དོན་ལས་ལང་མི་ཚུགས་ནི་ཨིན་པས་བཤད་ཅི། དེ་འབད་ནི་དེ་གིས་ཀྲོང་གསར་རྫོང་ཁག་གི་ག་གར་གཡུས་ཚན་ཚུན་ས་རུག་རྡོ་རུག་བླུགས་ཏེ་ལམ་གྱི་གནས་སྟངས་ཚུ་ཡར་དྲག་བཏང་ནི་ལུ་གཙོ་རིམ་བཟུང་ཡོདཔ་ཨིན་མས། ཏེ་ད་རེས་ང་བཅས་བར་མཚམས་བསྐྱར་ཞིབ་རྐྱབ་འབདཝ་ད་ལུ་ཏེ་ད་ལམ་འདི་རྩི་ནག་ར་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས་ཟེར་ཏེ་ད་གསུང་ཞིནམ་ལས་ཏེ་མར་ལས་ཞུ་བ་ཡང་འདུག། ཏེ་གཞུང་གི་ཐུགས་བཞེད་ཨ་ནི་སྦེ་མས། ཨ་ནི་ཨིན་འབད་ཞིནམ་ལས་ཏེ་ད་ང་བཅས་ནཱ་ཡིག་ཚང་གི་ཁ་ཐུག་ལས་ཏེ་ཨ་ནི་འདི་ཚུ་བར་མཚམས་བསྐྱར་ཞིབ་ཀྱི་གཙོ་རིམ་ནང་ལུ་བཙུགས་ཏེ་གིས་སྦེ་ཏེ་མ་དངུལ་འཚོལ་ཐབས་འདི་ཚུ་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཡང་ཁོ་གིས་སླབ་མིའི་ནང་དངུལ་རྩིས་ལྷན་ཁག་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་གནང་བ་དང་འདི་དང་འབྲེལ་བའི་ལཱ་འགོ་ཚུ་གི་དོན་ལས་བཏང་ཡོདཔ་སྦེ་བཤད་ཅི། ཏེ་དུས་མིན་བཙག་འཐུའི་སྐབས་འཐུས་མི་ཕུན་ཚོགས་དོན་གྲུབ་ཀྱིས་ཤེས་རབ་གླིང་ལས་མང་སྡེ་ཕུག་ཚུན་མཐུད་འབྲེལ་འབད་ཚུགས་པའི་སོ་ནམ་ཞིང་ལམ་འདི་ཚོང་ལམ་དང་ཞབས་ཏོག་ཁག་ཆེཝ་ཚུ་ལེན་ནི་ནང་ཕན་ཐོགས་དོ་ཡོདཔ་ལས་རྩི་ནག་བཏང་ནི་སྦེ་ཁས་བླངས་འབད་ཡོདཔ་ཨིན་མས། ཏེ་གནམ་བྱཱར་འདི་ང་བཅས་ནཱ་ལུ་རླུང་འཁོར་འདི་འགྲོ་འགྲུལ་འབད་ཚུགས་པ་ལུ་ལཱ་ཁག་ཡོད་ཟེར་ཞུ་དོ་ལགས། ང་བཅས་ནཱ་ལུ་ཏེ་སོ་ནམ་དང་སྒོ་ནོར་ལུ་བརྟེན་སྡོད་དགོ་པས་ཟེར་ཞུ་དོ་ལགས། སྒོ་ནོར་དང་སོ་ནམ་ལུ་བརྟེན་སྡོདཔ་ད་ལུ་ཏེ་ཡོད་མི་ཧེ་མ་ལས་མེད་ས་ཡོད་མི་འདི་ཚུ་ཁྲོམ་ཁ་ལུ་བསྐྱལ་མ་ཚུགས་ནི་འདི་གིས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ་ལགས། དཀའ་ངལ་ཡོད་མི་འདི་ཡང་ག་རི་ལམ་ལེགས་ཤོམ་མེད་ནི་འདི་གིས་ཨིན་ཟེར་ཞུ་དོ་ལགས། རྩི་ནག་བཏང་ནི་གི་འཆར་གཞི་འདི་ཀྲོང་གསར་ལས་སྦེ་ཀྲོང་གསར་ཤེས་རབ་གླིང་ལས་སྦེ་ང་བཅས་ཕར་རྒེད་འོག་གི་སེན་ཊར་ནང་ཚུན་ཏེ་ཡོད་ཟེར་གོ་ཡི་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ལུ་གནམ་མེད་ས་མེད་ཕན་པ་ཐོགས་ཟེར་ཞུ་དོ་ལགས། ཏེ་ས་གནས་འདི་ཁའི་མི་སེར་ཚུ་གི་དོན་ལུ་འཁོར་ལམ་འདི་གིས་མཐུད་འབྲེལ་ཡར་དྲག་དང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་ནང་ལུ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་དེ་ཕྱགས་སྙིགས་བཀོ་ས་གི་ས་གོ་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཕྱགས་སྙིགས་དེ་ཚུ་ག་ཧེ་བཀོ་མི་དང་མེ་བཏང་མི་ལུ་བརྟེན་ཏེ་སྦེ་སོ་པ་དང་མཐའ་འཁོར་དང་འབྲེལ་བའི་གི་ཚ་གྱང་དེ་ཚུ་ལང་དོ་ཡོདཔ་སྦེ་བཤད་ཅི། ཏེ་དྲུང་ཁག་དེ་ནང་ལུ་ཕྱགས་སྙིགས་བསྐྱར་བཟོ་གི་མཐུན་རྐྱེན་ཅིག་རྐྱབ་ཡོདཔ་ཨིན་རུང་མཐུན་རྐྱེན་དེ་མནོ་དོ་བཟུམ་སྦེ་ལག་ལེན་འཐབ་མ་ཚུགས་མི་ལུ་བརྟེན་ཏེ་སྦེ་ད་རེས་སྒོ་བསྡམས་ཏེ་སྦེ་བཞག་ནུག། བསམ་གྲུབ་ཆོས་གླིང་དྲུང་ཁག་ཁྲོམ་འདི་གོང་འཕེལ་འགྱོ་མི་དང་བསྟུན་ཕྱགས་སྙིགས་དང་འབྲེལ་བའི་དཀའ་ངལ་ཡང་ཐོན་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་ཕྱགས་སྙིགས་ཚུ་ཚར་གཅིག་བ་ཚར་གཅིག་མང་སུ་ཐོན་མི་དང་འབྲེལ་གཙང་སྦྲ་དང་གསོ་བའི་འཕྲོད་བསྟེན་དེ་ལས་མཐའ་འཁོར་ཉམས་སྲུང་གི་ཚ་གྱང་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལམ་གྱི་མཐའམ་བདའ་སྟེ་ཕྱགས་སྙིགས་བཀོ་མི་འདི་གིས་སྤྱ་ཚུ་འོང་སྟེ་སློང་ས་མཐོངམ་ཨིན་མས། དེ་བཟུམ་སྦེ་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ག་ལྷོད་ས་ར་མེ་བཏང་དོ་ཡོདཔ་ལས་མཐའ་འཁོར་དང་མི་མང་གི་གསོ་བ་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ཆའི་བང་གི་ཉ་ཏོ་འདི་ནང་བོ་ར་ག་འོང་ནི་ཐུབ་ད་ན། མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཕད་ཙི་ནང་བཙུགས་ཏེ་སྦེ་བཀོ་དོ་ཡོདཔ་ལས་དེ་ཚུ་རོ་ཁྱི་ཚུ་གིས་སློང་སྟེ་སྦེ་ག་ཐོབ་ས་བཀོཝ་མས། དེ་འབདཝ་ལས་གཙང་སྦྲ་བཏོན་མི་ཚུགས་པས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་ཡོད་པ་ཅིན་ང་བཅས་ལུ་ཕན་ཐོགས་ནི་མས། ང་ར་ཚོང་བཙོང་མི་ཅིག་འབདཝ་ལས་ཕྱགས་སྙིགས་ཚུ་ཨ་རྟག་ར་བཀོ་བར་འགྱོ་མ་ཚུགསཔ་ལས་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཡང་དགོཔ་ཁག་ཆེཝ་སྦེ་མཐོངམ་མས། ཤོ་ཐབས་ཉམས་པའི་ལ་ནི། ཁ་ཏ་ནམ་སེ་མི་ལ་ལ་མེ་ལ་ག། ནཱ་ལུ་ཕྱགས་སྙིགས་ཀྱི་དཀའ་ངལ་སྦོམ་སྦེ་ར་ཡོད། ཁྲོམ་གྱི་རྩ་བ་ལུ་ཕྱགས་སྙིགས་བཀོ་སའི་དོང་ཅིག་ཡོད་རུང་དེ་ནང་ཨ་རྟག་ར་ཕྱགས་སྙིགས་གང་སྟེ་སྡོདཔ་མས། ཕྱགས་སྙིགས་ལས་བརྟེན་རོ་ཁྱི་གིས་མ་དོ་བར་གླངམོ་ཆེ་ཡང་འོངམ་མས། དེ་འབདཝ་ལས་ཕྱགས་སྙིགས་བཀོ་སའི་ས་གོ་ཅིག་ཁྲོམ་ཁ་ལས་ཐག་རིང་ས་ཅིག་ཁར་དགོ་པས། བུ་ཀ་ཏང་ཨ་ནི་ནི་ག་རི་ཐུར་ནང་ཐབ་ཏུ་ཆོ་ནེ་ལ་ནམ་སི་ཀ་རིན་ཆི་ལ་ནི་ལ་ལ། ཆོ་ས་ཐ་ཆང་ངི་གེམ་ས་བོ་ཨ་ཐ་རང་། རང་ཡང་ནཱ་ལུ་སྡོད་དགོ་པས་ས་ཕྱགས་སྙིགས་ཡང་དེ་ཁར་ར་བཀོ་དགོ་པས། རླུང་མ་འཕུ་བའི་སྐབས་ཕྱགས་སྙིགས་ཚུ་ཕར་ཚུར་བསྐྱལ་དོ་ཡོདཔ་ལས་ས་གོ་འདི་ཁམས་ལོག་སི་སི་བཟོ་དཔ་མས། ཕྱགས་སྙིགས་ཀྱི་སྐོར་ལས་མི་ཚུ་གིས་ང་བཅས་ལུ་ཁག་བཏངམ་མས། དེ་འབདཝ་ད་ནཱ་ལུ་ཕྱགས་སྙིགས་བཀོ་ས་མེད་པའི་དཀའ་ངལ་ཡོད། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་ཁྲོམ་ཁ་ལས་ཐག་རིང་ས་དང་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཡང་དགོཔ་ཡོད། གེ་མི་ག་ཡོད་ལ་ཐག་ལི་ག་ས་གོ་མ་བ་འོ་ད་གི་གནམ་མེད་ས་མེད་དཀའ་ངལ་ཤོར་ན། དཀའ་ངལ་འདི་སེལ་ནིའི་དོན་ལུ་རྫོང་ཁག་བདག་སྐྱོང་གིས་ཕྱགས་སྙིགས་བཀོ་སའི་ས་གོ་ཅིག་རྐྱབ་ནི་སྦེ་ངོས་འཛིན་འབད་དེ་ཡོདཔ་ཨིན་མས། དེ་ཨིན་རུང་ས་གོ་འདི་སང་ཕོད་སྤྱི་ཟླ་6པའི་ནང་རྐྱབ་ཚར་བའི་རྩིས་ཨིནམ་ལས་ལོ་གཅིག་ལྷགཔ་ཅིག་དཀའ་ངལ་འདི་དེ་སྦེ་ར་ཐོན་སྡོད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་གཡང་རྩེ་གི་སྤྱི་འོག་དག་པ་ཅིག་ནང་ལུ་འགྲོ་འགྲུལ་གྱི་དོན་ལས་རྟ་འདི་ཚུ་མེད་ཐབས་མེདཔ་ཅིག་སྦེ་ཡོདཔ་ཨིན་མས། དེ་ཏེ་མི་འདི་ཚུ་རྒྱུ་འགྲུལ་འཐབ་ནི་གི་དོན་ལས་ཁུར་ཆ་རྟའི་གུ་བཀལ་ཏེ་འགྱོ་དོ་ཡོདཔ་ད་མི་སེར་འདི་ཚུ་གིས་རྟ་ལུ་བརྟེན་ཏེ་སྦེ་འོང་འབབ་འདི་ཚུ་བཟོ་ཚུགས་དོ་ཡོདཔ་ཨིན་མས། ཡར་ལང་རྒེད་འོག་གི་འདུག་སྡེ་དང་ཕྱེ་མ་མེ་ལོང་མཁར་དེ་ལས་གནམ་ཐིག་ཡར་འཕེལ་སྤྱི་འོག་གསུམ་ནང་འགྱོ་ནི་གི་དོན་ལུ་སྣུམ་འཁོར་ལམ་ཚུ་ས་གོ་དེ་ཁར་ཚུན་ལས་བརྒལ་མེདཔ་ཨིན་པས། དེ་འབདཝ་ལས་སྤྱི་འོག་དེ་ཁའི་མི་སེར་ཚུ་གིས་ཕར་ཚུར་རྒྱུ་འགྲུལ་གྱི་དོན་ལུ་ཁུར་ཆ་ཚུ་རྟ་གུ་བཀལ་ཏེ་འབག་དོ་ཡོདཔ་སྦེ་བཤད་ཅི། ཏེ་སྤྱི་འོག་གསུམ་ཆ་ར་འབྲུག་དང་རྒྱ་གར་རྟ་དབང་གི་ས་མཚམས་ཀྱི་ཉེ་འདབས་ལུ་ཆགས་ཏེ་འདུག། སྤྱི་འོག་དེ་ནང་གི་ཁྱིམ་གུང་པ་ལེ་ཤ་ཅིག་ལུ་ར་རྟ་ཚུ་གིས་སྐྱེལ་འདྲེན་དང་གཅིག་ཁར་འོང་འབབ་བཟོ་ནི་ཡང་ཕན་ཐོགས་དོ་ཡོདཔ་ཨིན་མས། དེ་ཡང་ཅ་ནམ་ཚུ་སྐྱེལ་འདྲེན་འབད་བའི་སྐབས་རྟའི་ཇོ་བདག་ཚུ་གིས་ཉིནམ་རེ་ལུ་རྟ་རེ་གི་འཐུས་སྦེ་ཏི་རུ་སྟོང་ཕྲག་རེ་ལེན་དོ་ཡོདཔ་སྦེ་བཤད་ཅི། ནཱ་ལུ་ལཱ་ག་ཅི་ར་འབད་རུང་རྟ་ལུ་བརྟེན་དགོ། སྣུམ་འཁོར་ལམ་མེདཔ་ལས་བརྟེན་དོས་ཆུང་ཀུ་ཅིག་ཡང་རྟ་གིས་འབག་སྟེ་བསྐྱལ་དགོ། འཕྲལ་འཕྲལ་སྐབས་མི་ཡང་ཞོན་ཏེ་འགྱོཝ་ཨིན། ཏེ་ངེ་གི་རྟ་ཚུ་ལས་བརྟེན་འོང་འབབ་དུམ་གྲ་རེ་བཟོ་ཚུགས་པས། ཨིན་རུང་ཧེ་མ་འབད་བ་ཅིན་ལམ་གྱི་ས་གོ་དག་པ་ཅིག་རྡོག་སྒྲ་དང་ཆུང་སུ་སྦེ་ཡོདཔ་ལས་མི་དང་སེམས་ཅན་གཉིས་ཆ་ར་ལུ་ཉེན་ཁ་ཡང་ཡོདཔ་མ་ཚད་ཅ་ནམ་ཚུ་ཡང་མེདཔ་བཏང་ཡོདཔ་སྦེ་བཤད་ཅི། ཧེ་མ་འབད་བ་ཅིན་རྟ་ལམ་དང་མི་ལམ་ཚུ་རྒྱ་ཆུང་སུ་སྦེ་ཡོད། དེ་འབདཝ་ལས་ཅ་ནམ་ཚུ་མེདཔ་བཏང་དོ་ཡོདཔ་མ་ཚད་བྱག་གི་རྩ་བ་ལས་ཕར་རྟ་ཚུ་གཅིག་གིས་གཅིག་འཕུལ་ནི་ཡོད། ཨིན་རུང་ད་རེས་ལམ་རྒྱ་སྐྱེད་འབད་དེ་ཡོདཔ་ལས་ཉེན་སྲུང་ཡོད་པའི་ཁར་དུས་ཚོད་ཡང་གང་མི་འགོར། ཨིན་རུང་ད་རེས་དཔལ་འབྱོར་ལྷན་ཐབས་ལས་རིམ་གྱིས་རྒྱབ་སྐྱོར་འབད་དེ་སྤྱི་འོག་གསུམ་ཆ་ར་ནང་ལམ་འགྲུལ་འབད་སའི་ས་གོ་ཚུ་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་དྲུག་དེ་ཅིག་བགོ་བཀྲམ་འབད་དེ་ཡོདཔ་ད་དེ་ལས་བརྟེན་ཁྱིམ་གུང་པ་190་དེ་ཅིག་གི་མི་དང་སེམས་ཅན་གཉིས་ཆ་རའི་འགྲོ་འགྲུལ་ཉེན་སྲུང་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་དེ་ད་རིས་མཇུག་བསྡུ་ནུག། ཏེ་དུས་ཅི་འབདཝ་ད་ལུ་འགྲན་བསྡུར་དེ་ཐེངས་བདུན་པ་ཨིནམ་ད་དེ་ཁར་ལུ་རྒྱ་གར་ལས་རྩེད་འགྲན་པ་ལྔ་བརྩིས་ཏེ་སྦེ་བསྡོམས་ཀྱིས་རྩེད་འགྲན་པ་60་ལྷགཔ་ཅིག་གིས་དོ་འགྲན་འབད་ནུག། ཨམ་སྲུ་རང་སྐྱོང་གི་དབྱེ་ཁག་ནང་ལས་སྐྱེས་ལོ་17་ལང་མི་བསྟན་འཛིན་རྡོ་རྗེ་དབྱངས་སྐྱིད་ཀྱིས་རྒྱལ་ཁ་ཐོབ་ནུག། སེ་ཝེན་རྒྱལ་སྲས་འཇིགས་མེད་རྣམ་རྒྱལ་ནེ་ཤ་ནཱལ་ཨོ་པཱན་ཅེམ་པི་ཡཱན་ཤིབ་ཀྱི་ཝུ་མེནསི་གི་ནང་དུ་ཨང་དང་པ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་དང་པ་ར་ང་རའི་ཕམ་དེ་ལས་ཆ་རོགས་ཏེ་ང་ར་གི་ཀོཆ་དེ་ཚུ་ལུ་བཀའ་དྲིན་བསམ་ནི་ཨིན་ལགས། ཁོང་མེད་པ་ཅིན་ཨེམ་ཅིག་ནང་འདི་ལྷོད་མི་ཚུགས་སོང་ལགས། ཁོང་གི་བཀའ་དྲིན་ལས་ཨེམ་ཅིག་ནང་ལྷོད་ཅི། ཏེ་ནཱ་ལས་ཕར་འབད་རུང་ང་ར་རྩ་འགེངས་ཏེ་ད་རུང་ཊོར་ན་མེནཊ་ལེ་ཤ་ཡོད་པ་ཅིན་ནཱ་ལས་ཕར་བཅའ་མར་གཏོགས་ཏེ་རྩ་འགེངས་ཏེ་ར་རྩེད་ནི་ཟེར། དེ་ལས་ཕོ་སྐྱེས་རང་རྐྱང་གི་དབྱེ་ཁག་ནང་ལས་སྐྱེས་ལོ་32་ལང་མི་རྟ་མགྲིན་དབང་ཕྱུག་གིས་རྒྱལ་ཁ་ཐོབ་ནུག། ཨེབ་རི་ཡར་ཊེ་ནིས་ཀྱི་ཊོར་ན་མེནཊ་འདི་ནང་བཅའ་མར་གཏོགས་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ནཱ་ཨ་ལུ་དང་ཕམ་དེ་ཚུ་གི་བར་ན་ཡང་དཔེ་བཟུམ་ཅིག་སྦེ་ཊེ་ནིས་རྐྱབ་སྦེ་ཨ་ནི་ཏན་ཏན་སྟོན་བྱིན་མི་གི་ཁ་ཐུག་ལས་གནམ་མེད་ས་མེད་ང་ར་གི་བསམ་འཆར་འབད་བ་ཅིན་སེམས་དགའ་ཡི་ཟེར་ཞུ་ནི་སྦེ། ཏེ་ལོ་ལྟར་བཞིན་དུ་ཨ་ལུ་གསརཔ་ཅིག་ཁར་ཡང་ཊེ་ནིས་ཊོར་ན་མེནཊ་རྐྱབ་སྦེ་ཨ་ནི་རྐྱབ་རྐྱབ་གི་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། དུས་ཅི་གི་འགྲན་བསྡུར་ལས་རིམ་ནང་ལུ་སྐྱེས་ལོ་16་མན་ཆད་ཀྱི་དབྱེ་ཁག་ཅིག་ཡང་འགོ་བཙུགས་ཡོདཔ་ཨིན་མས། ཏེ་ཨམ་སྲུའི་སྐྱེས་ལོ་16་མན་ཆད་ཀྱི་དབྱེ་ཁག་ནང་ལས་རྟ་མགྲིན་ཚེ་དབྱངས་ཀྱིས་རྒྱལ་ཁ་ཐོབ་ཡོདཔ་ད་ཕོ་སྐྱེས་ཀྱི་དབྱེ་ཁག་ནང་ལས་ཨ་རུཤ་དཱས་ཀྱིས་རྒྱལ་ནུག། དེ་དང་གཅིག་ཁར་སྐྱེས་ལོ་45་གི་དབྱེ་ཁག་ནང་ལས་དི་ནེཤ་ཆེ་ཏྲི་གིས་རྒྱལ་ནུག། དེ་བཟུམ་སྦེ་ཕོ་སྐྱེས་དང་ཨམ་སྲུ་གཉིས་གཉིས་ཁ་སྦེ་རྩེད་མི་གི་དབྱེ་ཁག་ནང་ལས་འཇིགས་མེད་ནོར་བུ་དང་བསྟན་འཛིན་རྡོ་རྗེ་དབྱངས་སྐྱིད་ཀྱིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འབྲུག་ཊེ་ནིས་ཚོགས་པའི་སློབ་སྟོན་པ་གོངམ་གིས་སླབ་མི་ནང་འགྲན་བསྡུར་དེ་ལས་བརྟེན་རྩེད་འགྲན་པ་ཚུ་གི་རིག་རྩལ་ཡར་དྲག་འགྱོ་ས་མཐོང་ཅི་ཟེར་ཨིན་མས། ད་རིས་ཀྱི་འདི་ཐེངས་བདུན་པ་ཨིན། རྒྱལ་སྲས་ཀྱི་མཚན་ཐོག་ཁར་སྦེ་ང་བཅས་ར་གི་རྒྱལ་ཡོངས་ཀྱི་ཊེ་ནིས་འགྲན་བསྡུར་འདི། ཏེ་འདི་ནང་ལུ་ད་ལོ་གཅིག་ལས་ལོ་གཅིག་མངམ་སྦེ་བཅའ་མར་གཏོགས་མི་ཨ་ལུ་འདི་ཚུ་ལེ་ཤ་ཐོནམ་མས་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ ང་བཅས་ར་གི་སི་ཀུལ་ཊེ་ནིས་ཀྱི་པོ་རོ་གརམ་ནང་ལས་ཨ་ལུ་འདི་ཚུ་ག་གརཱསི་རུཊ་པོ་རོ་གརམ་ནང་ལས་སྦེ་ལེགས་ཤོམ་སྦེ་ཐོན་ཏེ་གི་སྦེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་གནམ་མེད་ས་མེད་ལོ་གཅིག་ལས་ལོ་གཅིག་དྲག་འགྱོ་དོ་ཟེར་ཞུ་ནི། འགྲན་བསྡུར་འདི་འབྲུག་ཊེ་ནིས་ཚོགས་པ་ལུ་བྷུ་ཊཱན་ཝའིན་ཀམ་པ་ནི་གིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། ཏེ་འགྲན་བསྡུར་ནང་གྲལ་ཁར་གཏོགས་མི་རྩེད་འགྲན་པ་ཚུ་ལས་གཟི་ཐུལ་དངུལ་ཀྲམ་སྟོང་ཕྲག་རེ་བསྡུ་ཡོདཔ་ད་སློབ་ཕྲུག་ཨིན་པ་ཅིན་500་རེ་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྡོད་ཁྱིམ་རྐྱབ་ནི་གི་མ་དངུལ་ཐེར་འབུམ་ཕྱེད་དང་གཉིས་བགོ་བཀྲམ་འབད་ཡོདཔ་ཨིན་རུང་ད་ལས་ཕར་ཕྱགས་སྙིགས་དེ་སྤྱི་འོག་གི་འཁོར་ལམ་དེ་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དུས་ཅི་གི་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་དེ་ད་རེས་མཇུག་བསྡུ་མི་དང་འབྲེལ་ཏེ་སྦེ་རྩེད་འགྲན་པ་60་ལྷགཔ་ཅིག་གིས་དོ་འགྲན་འབད་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་19་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་གི་ཆུ་ཚོད་11་དང་སྐར་མ་12་ཚུན་བཟང་མི་ལུ་བསྟུན་ཏེ་སྦེ། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་གོང་མའི་ཞབས་ས་བཅར་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ཚུ་ལེགས་ཤོམ་འདུག། དེ་ཨིན་རུང་དར་འཕྱར་ནི་དང་ཤིང་བལ་གྱི་ལས་སྣ་འདྲེན་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་། དྲོ་པ་གི་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་20་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། རྩིས་རིག་དང་འབྲེལ་བའི་གི་ལས་སྣ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི། སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་དེ་ཚུ་ལེགས་ཤོམ་འདུག། ཨིན་རུང་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་10་དང་སྐར་མ་49་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཕོ་མོ་དབྱེ་བ་འབྲས་ལྡན་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་11་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིན་སྤུངས་གྲྭ་ཚང་གི་འགོ་འདྲེན་ཐོག་ལས་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་2པའི་23ལས་27ཚུན་ཉིན་གྲངས་ལྔ་གི་རིང་ལུ་སྤ་རོ་རྫོང་ཁག་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དང་སྤ་རོའི་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་སྤྱིར་འཛམ་བུ་གླིང་འདི་ནང་ལུ་འབྱུང་བཞིན་ཡོད་པའི་དམག་འཁྲུག་ཞི་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་པའི་མི་སེར་ཡོངས་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་གཏེར་ཆེན་མོ་འདི་གནང་ནི་ཨིནམ་ལས་མི་སེར་ཡོངས་ཀྱིས་རང་སོའི་ལོ་ངོ་གཅིག་གི་འགལ་རྐྱེན་བར་ཆད་ཚུ་བཟློག་ཐབས་ལུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྔོ་ལྗང་མཐོང་ཐོས་དང་འབྲེལ་བའི་འབྲེལ་དོན་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་4པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་ཀྱི་མི་སེར་ཚུ་གི་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་འོ་ཕྱེ་གོང་འཕེལ་ལྟེ་བའི་དོན་ལུ་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཡོངས་འོ་ཕྱེ་གོང་འཕེལ་ལྟེ་བའི་ས་ཁོངས་ནང་འཁོད་ཀྱི་འཁོར་ལམ་དང་སྒོ་ར་དེ་ལས་མདའ་ལྗང་བཟོ་སྐྲུན་དང་ས་ཁོངས་དེ་ནང་གི་འཁོར་ལམ་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་21ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། Menzang Jarim. Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ང་ལ་དྭགས་ཀྱི་ལུང་ཕྱོགས་ནང་འགྲོ་འགྲུལ་འབད་ཞིནམ་ལས་དེ་ནང་གི་མི་ཚུ་གི་ལུགས་སྲོལ་དང་སྤྱོད་ལམ་ཚུ་རང་གིས་ཉམས་མྱོང་ལེན་བལྟ་བའི་སྒང་ཨིན། ལ་དྭགས་ཟེར་མི་གི་ས་གནས་འདི་འབྲུག་རྒྱལ་ཁབ་ལས་ཐག་རིང་ས་ཅིག་ནང་འབད་རུང་དེ་ཁར་གྱི་མི་ཚུ་གིས་ང་བཅས་རའི་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་མཐོངམ་མ་ཚད་འབྲུགཔ་ལུ་བརྩི་མཐོང་སྦོམ་སྦེ་བསྐྱེད་དེ་སྡོད་མི་ལེ་ཤ་ཆེ་ཅི། I'm འབྲུག་པ། ང་ལ་དྭགས་ལུ་སྡོད་པའི་རིང་ལུ་གླེ་གི་ཁྲོམ་ཁར་སྡོད་མི་གི་མི་ཚུ་དང་འབྲེལ་བ་འཐབ་སྟེ་བལྟཝ་མ་ཚད་དེ་ནང་ཡོད་པའི་རྒྱལ་རབས་ཅན་གྱི་ས་ཆ་ལེ་ཤ་ཅིག་ཡོད་མི་ཚུ་ནང་བཤལ་བལྟ་ཡི། ང་གླེ་ཁྲོམ་ཁ་ལས་ལོག་འབྲུག་ལུ་འོང་པ་ཅིན་ལ་དྭགས་ཀྱི་མཐའ་ཟུར་གྱི་མི་ཚུ་གི་བདེ་ཐང་དང་མཐའ་འཁོར་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་བར་ཤུལ་ལས་བློ་འགྱོད་སྐྱེ་བའི་གཞི་ཅིག་འབདཝ་ལས་མཐའ་ཟུར་གྱི་གཡུས་ཚུ་ནང་བཤལ་བལྟ་ཡི། ས་གི་མིང་ག་ཅི་སྨོ། ས་གི་མིང་གཡུས་ཀྱི་མིང་། ང་བཤལ་འགྱོ་བའི་ལམ་བདའ་མི་ཚུ་ག་ར་ཉམ་ཆུང་སྦེ་མཐོངམ་མ་ཚད་དམ་པའི་ཆོས་ལུ་དད་པ་སྐྱེས་ཏེ་བསམ་པ་བཟང་པོ་ཡོད་མི་ཙང་ཙང་དང་ཕྱད་ཅི། क्या है ये? देन। देन। चुक देन। चुक देन। ང་བྱང་ཐང་ལུང་ཕྱོགས་ནང་བཤལ་འགྱོ་མི་ས་ཆ་ནང་མི་ཚུ་འཚོ་བ་གཙོ་བོ་ལ་ནོར་དང་ར་དང་ལུག་ཚུ་ལུ་བརྟེན་ཏེ་སྡོད་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་མི་ཚེ་གནས་སྟངས་དང་དེ་ནང་གི་ས་ཆ་དང་སེམས་ཅན་མ་འདྲཝ་ཚུ་བལྟ་ནི་སྦེ་ཨིན། ཨ་ནི་འདི་མཚོ་དཀར་ཟེར་མི་འདི་མེན་པ་ལགས། ད་ཨ་ནི་མཚོ་ཁག་གཉིས་སྦེ་འདུག་ལགས། ཡར་སྟོད་ཁ་ཐུག་ལུ་འབད་བ་ཅིན་ཏེ་ཚྭ་མེད་པའི་གི་ཏེ་མཚོ་སྦེ་འདུག་ལགས། ཏེ་མར་སྨད་ཁ་ཐུག་ལུ་འབད་བ་ཅིན་ཏེ་ཚྭ་ཁུ་སྦེ་ཏེ་ཚྭ་ཐོན་པའི་གི་ཏེ་མཚོ་ཅིག་འདུག་ལགས། མཚོ་དཀར་གྱི་ས་གནས་འདི་བྱང་ཐང་ལུང་ཕྱོགས་ནང་ཡོདཔ་མ་ཚད་ས་ཆ་འདི་ལ་དྭགས་ལུ་དགའ་ཤོས་ཅིག་སྦེ་བརྩིཝ་ཨིན་མས། འདི་ནང་ཡོད་མི་གི་མཚོ་ཁག་གཉིས་ཀྱི་བཀག་སྒོ་གཙོ་བོ་ར་སྦོ་ལོགས་ཁར་ཡོད་པའི་སྒང་སྦོམ་ཚུ་ལས་ཞུ་བའི་ཁྱེགས་དང་ཁཝ་ཚུ་ཨིན་མས། ས་ཆ་འདི་ནང་བཤལ་བལྟ་བའི་སྐབས་མཐོང་སྣང་འདི་མཛེས་ར་མཛེས་པའི་ཁར་སྒང་ལས་འབབ་པའི་ཁྱེགས་ཆུ་ཚུ་མཚོ་ནང་འགྱོ་ཞིནམ་ལས་འདི་ནང་བྱ་དང་སེམས་ཅན་མ་འདྲཝ་ལེ་ཤ་ཅིག་མཚོ་འདི་ལུ་བརྟེན་ཏེ་སྐྱིད་ཉམས་སྐྱོང་སྟེ་འདུག། སེམས་ཅན་ཚུ་གིས་མ་ཚད་པར་མི་ཚུ་ཡང་མཚོ་འདི་ལུ་བརྟེན་ཏེ་སྒོ་ནོར་སེམས་ཅན་ཚུ་གསོ་ཞིནམ་ལས་གཡུས་ཡང་སྦོམ་སྦེ་ཆགས་ཏེ་འདུག། ཨ་ནི་འདི་སྟག་ཚང་ཕུ་མཚོ་ཟེར་མི་གི་གཡུས་འདི་ཨིན། གཡུས་ཚན་འདི་མཚོ་ཁག་གཉིས་འཁྱིལ་ཏེ་ཡོད་མི་ལས་ཚྭ་ཁུ་མེད་པའི་གི་མཚོའི་སྦོ་ལོགས་ཁར་ཆགས་ཏེ་འདུག། གཡུས་འདི་ནང་ང་བཤལ་འགྱོ་བའི་སྐབས་ག་ར་ལ་ནོར་དང་ར་དང་ལུག་ཚུ་བྱ་སར་གནས་སྤོ་སྟེ་སོང་ཡོདཔ་ལས་ག་ཡང་མེད་པར་སྟོང་ཧ་ཧ་སྦེ་འདུག། གཡུས་འདི་ནང་ག་ཡང་མེད་པར་སྟོངམ་སྦེ་ཨིན་རུང་ཁོང་གིས་སྒོ་ནོར་སེམས་ཅན་ཚུ་ག་དེ་སྦེ་བཞག་དོ་ཡོདཔ་ཨིན་ན་ཧ་གོ་ཚུགས་པས། གནམ་དགུན་གྱང་བའི་སྐབས་ར་དང་ལུག་ཚུ་གི་ཕྱུ་གུ་ཚུ་སའི་དོང་ནང་སྦེ་རྩིགཔ་གིས་བསྐོར་ཏེ་ཚ་ཏོག་ཏོ་སྦེ་བཞག་དོ་ཡོདཔ་ཨིནམ་ང་གིས་ཧ་གོ་ཡི། དེ་གིས་མ་ཚད་པར་ས་གནས་འདི་ནང་གངས་གཟིག་དང་འཕརཝ་འམ་ཚུ་འོང་དོ་ཡོདཔ་ལས་ནུབ་མོ་གཅན་གཟན་འདི་ཚུ་གིས་གནོདཔ་མི་རྐྱབ་ནི་གི་ཐབས་ཤེས་ཅིག་ཡང་འོང་ནི་མས། ང་གིས་དེ་སྦེ་བལྟཝ་ད་མཚོ་དཀར་འདི་གིས་མི་དང་སེམས་ཅན་ཚུ་ལུ་ཕན་ཐོགས་ཅན་ཅིག་སྦེ་ཡོད་པའི་གུ་ལུ་གནམ་བྱ་བྱ་ཡི་རིགས་འདི་ཚུ་ཡང་ས་གནས་འདི་ནང་འོང་ཞིནམ་ལས་བྱིའུ་ཅུང་བརྟེན་སའི་ས་གོ་ཅིག་ཨིན་མས། ཨ་ཕ་མཚོ་གི་སྦུག་ན་ལུ་ཏེ་ཚང་བཅའ་མི་འདི་ཚུ་འདི་ཨིང་སྐད་ནང་འབད་བ་ཅིན་brown headed gulls ཟེར་མི་འདི་གི་ཚང་འདི་ཚུ་ཨིན་མས་ལགས། ཏེ་མ་པ་ཆུ་བྱ་གི་རིགས་ཅིག་མས་པ་ལགས། གཅིག་གཉིས་གསུམ་བཞི་ལྔ་དྲུག་བདུན། ད་ནི་ཚང་གཅིག་ནང་ལུ་ར་ཁོང་བྱ་འདི་ཚུ་གིས་ཏེ་སྒོང་རྡོག་བདུན་དེ་ཅིག་སྦེ་འདུག་ལགས། ཏེ་ཨ་ནི་ག་ར་ཚང་གཅིག་ལུ་སྦེ་མས་པ་ལགས། ཏེ་ཨ་ནི་གླངམོ་སྦོམ་འདི་གི་དོན་ལས་ཁོང་བྱ་འདི་ཚུ་དགའ་སྤྲོ་རྐྱབ་སྟེ་གི་སྦེ་ང་བལྟ་བ་ཅིན་བང་ཡོད་མི་འདི་ཚུ་གིས་བྱིན་ར་མ་བྱིནམ་བཟུམ་ཅིག་མཐོངམ་མས་ལགས། ཨམ་ཨིན་མས་ཏེ་ལགས། ཡ། ཨ་འདི་ཡོད་ཡ་ཟེར་ལགས། ཕྱུ་གུ་འདི་ཚུ་ཚང་ནང་འཛུལ་ཡི་ལགས། མ་པ་ནི་མཚོ་གི་མཐའ་མ་འདི་གིས་ཁྲུང་ཁྲུང་དང་དེ་ལས་བྱ་ཡི་རིགས་འདི་ཚུ་ལུ་གནོད་པ་བཀལ་མི་འདི་ཨམ་ཨིན་མས་པ་ཏེ་ལགས། པའོ། ཕྱུ་གུ་འདི་ཨ་ནཱ་དོང་ནང་འཛུལ་སོང་ཡི་ལགས། གཅིག་གཉིས་གསུམ་བཞི་ལྔ། མ་གོ་མ་ཚོར་ར་ས་སྒོ་བཞི་འདུག་ལགས་ཨ་ནཱ་ལགས། རོགས་སེམས་ཅན་ཡང་བལྟ་ཤིག་ལགས། རང་ལུ་གནོད་པ་རེ་བཀལ་མི་འོང་པ་ཅིན་འགྱོ་འགྱོ་ནི་གི་དོན་ལས་ས་སྒོ་བཞི་དེ་རེ་བཟོ་སྟེ་འདུག་ཏེ། རཝ་སྦོམ་ཤོས་ལགས། ཀེ་ཇི་འབད་བ་ཅིན་ཀེ་ཇི་10ཙམ་དེ་ཅིག་འོང་ནི་མས་ལགས། ཀེ་ཇི་10ཙམ་དེ་ཅིག་མགུ་ཏོ་ཁར་བཀལ་སྦེ་ལམ་ར་འགྱོ་མི་ཚུགས་ནི་གི་ལཱ་ཨིན་མས་ནེམ་ལས། ཏེ་ང་བལྟ་བ་ཅིན་ཨ་ནི་སེམས་ཅན་འདི་མང་ཤོས་ར་གངས་གཟིག་གིས་བསད་མས་པ་ལགས། ཨ་ནི་སེམས་ཅན་འདི་གཉན་ཟེར་སླབ་མི་འདི་ཨིན། ཨིང་སྐད་ལས་འབད་བ་ཅིན་ཊི་བེ་ཊན་ཨར་ག་ལི་ཟེར་སླབ་དོ་ཡོདཔ་ད་སེམས་ཅན་འདི་རི་ཁའི་ལུག་གི་གྲས་ལས་སྦོམ་ཤོས་ཅིག་ཨིན་མས། སེམས་ཅན་གཉན་འདི་རྐངམ་རིངམ་སྦེ་ཡོདཔ་མ་ཚད་གཟུགས་དང་རཝ་གཉིས་ཡང་སྦོམ་པའི་ཁར་ཁ་དོག་སྨུགཔོ་འབད་དེ་བྱང་ཁོག་དང་ཕོཝ་དེ་ལས་ཀླད་རྡོག་གི་སྤུ་དཀརཔོ་སྦེ་འོངམ་ཨིན་མས། སེམས་ཅན་འདི་ས་ཁར་མཐོ་ས་མི་ཊར་3600ལས་4500གི་བར་ན་འཁྱམས་ཏེ་སྡོདཔ་ཨིན་མས། པ་པ་པ་པ། ས་ཆ་དགའ་མི་དགའ་སྨོ་ལགས། མི་གིས་བཟོ་བཞག་བཞགཔ་བཟུམ་སྦེ་ལགས། པག་ཏ་པོག་ཏོ་འདི་ཚུ་གཟིགས་ཤིག་ལགས། པ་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 པ། ཨ་ཕ་མཚོ་གི་སྦུག་ན་ར་ཁྲུང་ཁྲུང་སྐེ་ནག་གི་ཚང་ཅིག་འདུག་སྟེ་ལགས། ཁྲུང་ཁྲུང་དཀརམོ་འདི་ལ་དྭགས་ཀྱི་ས་གནས་ནང་འབད་བ་ཅིན་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་ས་གནས་ནང་འོང་ཞིནམ་ལས་སྒོང་རྡོག་བུད་དེ་བྱེ་ཆུ་བཏོན་ཏེ་གནམ་དགུན་རན་པའི་སྒང་ལས་བྱ་དེ་ཚུ་ལོག་ས་ཁ་དམའ་ས་ལུ་འཕུར་འགྱོ་དོ་ཡོདཔ་ཨིན་མས། ཁྲུང་ཁྲུང་དཀརམོ་གི་བྱེ་ཆུ་བཏོན་ས་གི་ས་གོ་གཙོ་བོ་འདི་བོད་ཀྱི་ས་གོ་ནང་ཨིན་རུང་བོད་ཀྱི་ཕྱི་ཁར་གནམ་བྱཱར་དེ་སྦེ་འཁྱམས་སྡོད་ས་གི་ས་གནས་འདི་ཧི་མ་ལ་ཡའི་གངས་ལྗོངས་ནང་ལ་དྭགས་ཀྱི་ས་གནས་དག་པ་ཅིག་ནང་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཨ་ནི་མཚོ་དཀར་གྱི་ལུང་གཤོང་ནང་ཨིན་པའི་ཁར་དེ་ནང་ཁྲུང་ཁྲུང་གྱངས་ཁ་ལེ་ཤ་སྦེ་མེད་རུང་ལོ་ཨ་རྟག་ར་15དང་21གི་བར་ན་ས་གནས་ནང་འོང་ཞིནམ་ལས་བྱེ་ཆུ་བཏོན་ཏེ་འགྱོཝ་ཨིན་མས། ང་བཅས་རའི་འབྲུག་ལུ་འབད་བ་ཅིན་ཁྲུང་ཁྲུང་སྦོམ་ཚཝ་དང་རྐྱངམ་ཅིག་ལྷོད་དོ་ཡོདཔ་ལས་བྱེ་ཆུ་ཚུ་ག་དེ་སྦེ་མཐོང་དོ་ཡོད་ག་བལྟ་དགོ་མནོ་སྟེ་ཡོདཔ་ཨིན། ཨ་ནི་འདི་ལ་མཐོ་ས་སྡོད་མི་གི་བྱི་ཙི་ཅིག་མས་ལགས། ཏེ་ཨ་ནི་ང་གིས་བལྟ་བ་ཅིན་ཁྲུང་ཁྲུང་གིས་ཐུག་ཟ་ས་མཐོང་ཅི་ལགས། ཁོ་གི་མིང་ཚེ་དབང་རིག་འཛིན་ཟེར་སླབ་མས། ཁོ་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཁ་ཐུག་ལས་སྦེ་མཚོ་དཀར་གྱི་ས་ཁོངས་ནང་ཁྲུང་ཁྲུང་ཚུ་གི་ཕན་བདེ་འཛིན་སྐྱོང་འབད་མི་ཅིག་ཨིན་མས། ང་བཅས་གཉིས་ཁྲུང་ཁྲུང་གི་བྱེ་ཆུ་བལྟ་ནི་སྦེ་འཚོལ་བའི་སྒང་ཨིན། ཁྲུང་ཁྲུང་གི་ཚང་དང་སྒོང་རྡོག་མཐོང་ནི་ལཱ་ཁག་མེད་རུང་ཚང་ནང་ལས་བྱེ་ཆུ་བཏོན་ཞིནམ་ལས་བྱེ་ཆུ་མཐོང་ཚུགས་ནི་འདི་ལཱ་ཁག་ཅིག་ཨིན་མས། ཁྲུང་ཁྲུང་ཚུ་ར་དང་ལུག་དེ་ལས་གཡག་ཚུ་འཁྱམས་སྡོད་སའི་ས་གནས་ནང་ལས་སླ་བསྲེ་སྟེ་སྡོད་དོ་ཡོདཔ་ལས་དེ་གི་མཐའ་འཁོར་ནང་འཚོལ་བའི་སྒང་ཨིན། ང་བཅས་མི་འོང་ས་མཐོང་པའི་སྒང་ལས་བྱེ་ཆུ་དེ་གིས་རྩྭ་དང་ཤིང་ཆུང་ཀུ་ཚུ་གི་འོག་ལུ་འཛུལ་ཏེ་ཡིབ་སྡོད་དོ་ཡོདཔ་མས། ང་བཅས་གཉིས་དུས་ཡུན་ལེ་ཤ་འཚོལ་བའི་ཤུལ་ལས་ཁྲུང་ཁྲུང་གི་བྱེ་ཆུ་དེ་མཐོང་ཚུགསཔ་ལས་ང་ཡང་ཁྲུང་ཁྲུང་ཚུ་གི་བྱེ་ཆུ་བལྟ་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའཝ་མ་ཚད་བསམ་པ་ཡང་རྫོགས་ཅི། ཨ་མ་ལྕང་ཚ་གཉིས་རྩྭ་ཟ་སྟེ་འདུག་ལགས། ཏེ་མ་པ་ནཱ་གི་ཁ་ལས་འབད་བ་ཅིན་རྐྱང་ཟེར་སླབ་མས་ལགས། རྐྱང་འདི་ཚུ་ཆུང་ཆུང་སྦེ་སྡོད་མས་པ་ལགས། ཏེ་ཆུ་ལ་ལུ་ནང་ལས་ཕར་50་60སྦེ་སྡོད་མི་འདུག་ལགས། ལ་ལུ་ནང་ལས་ཕར་ལྔ་ལྔ་དྲུག་དྲུག་སྦེ་མཐོང་མས་ལགས། ཨ་ནཱ་འབད་བ་ཅིན་ཁོང་གཉིས་འདུག་ལགས། ཏེ་ལ་ལུ་རེ་རེ་སྦེ་ཁོ་ར་རྐྱང་པ་སྦེ་སྡོད་མི་འདུག་ལགས། ལྕང་སྟག་འདི་ཡང་བྱ་ཁྲུང་ཁྲུང་བཟུམ་སྦེ་གྱངས་ཁ་མཐོ་དྲགས་མེད་མི་གི་སེམས་ཅན་ཅིག་ཨིནམ་ལས་ཁོང་ཚུ་ད་ལྟོ་ལས་ར་ཉེན་སྲུང་འབད་དགོ་པའི་གི་སེམས་ཅན་སྦེ་བརྩིཝ་ཨིན་མས། ལྕང་སྟག་ཚུ་དེ་སྦེ་བལྟཝ་ད་ང་བཅས་རའི་ཨི་ཏ་དང་འདྲ་སུ་སྦེ་མཐོང་བའི་ཁར་ཁ་དོག་འདི་སྨུག་ཁ་སྦེ་ཡོད་པའི་གུ་དམརཔོ་ཚམ་ཅིག་སྦེ་འདུག། ཁོང་ཚུ་ཡང་ས་ཁ་མཐོ་སར་སྡོད་མི་གི་སེམས་ཅན་ཅིག་ཨིནམ་མ་ཚད་ཆུ་སྦེ་ཉིནམ་གཅིག་ར་རྩྭ་ཟ་སྡོད་ས་མཐོངམ་མས། ཁོང་ཚུ་ས་གནས་འདི་གི་མི་ཚུ་གིས་དང་འདོད་སྦོམ་ཅིག་མི་བསྐྱེད་དོ་ཡོདཔ་མས། དེ་ཡང་ཁོང་ཚུ་གིས་སྒོ་ནོར་སེམས་ཅན་ཚུ་གི་དོན་ལུ་དགོ་པའི་རྩྭ་ཚུ་ཟ་དོ་ཡོདཔ་ལས་ འཕྲལ་འཕྲལ་ར་མི་ཚུ་གིས་ཐག་རིང་ས་ལས་ཕར་བརྡ་བཏངམ་ཨིན་མས། ཨ་ནི་ཨི་ཙིན་གྱི་མིང་འདི་ཐུགས་རྗེ་ཟེར་སླབ་ཨིན་མས། ཨི་འདི་མཚོ་དཀར་གྱི་མཚོ་གཉིས་ལས་ཚ་ཁུ་སྦེ་ཡོད་པའི་གི་མཚོ་ཡི་སྦོ་ལོགས་ཁར་སྦེ་འདུག། ཨི་འདི་གི་ལྟག་ལུ་ལྷ་ཁང་ཅིག་ཡོད་མི་ནང་ནང་རྟེན་གཙོ་བོ་འཕགས་པ་ཐུགས་རྗེ་ཆེན་པོ་ཡོདཔ་ལས་བརྟེན་ཏེ་མིང་ཡང་ཐུགས་རྗེ་དགོན་པ་ཟེར་ཞུ་མི་ལས་དར་ཁྱབ་སོང་ཡོདཔ་ཨིན་མས། ཨི་འདི་ནང་ཡང་བཤལ་བཏང་བའི་སྐབས་མི་ག་ཡང་མེདཔ་ལས་མི་ཚུ་དང་འབྲེལ་བ་འཐབ་མ་ཚུགས་རུང་ཁོང་གི་ཁྱིམ་གྱི་སྐད་ཚུ་ག་དེ་སྦེ་མཐོང་དོ་ཡོད་ག་ཧ་གོ་ཚུགས་ཅི། ཁྱིམ་ཚུ་ལུ་བལྟཝ་ད་ག་ར་ཐོག་གཅིག་སྦེ་ཡོདཔ་མ་ཚད་སྒོ་སྒྲིག་ཡང་ཆུང་ཀུ་སྦེ་བཙུགས་ཏེ་ལ་ལུ་ནང་སྒོ་ཆུང་ཅིག་ཡང་མེདཔ་ལས་གནམ་དགུན་ཁཝ་རྐྱབ་ཁྱེགས་ཀྱི་འདམ་སྦེ་འདི་ལུ་ཚ་ཏོག་ཏོ་སྦེ་བཞག་ནི་གི་ཐབས་ལམ་ཅིག་འོང་ནི་མས། ཏེ་ཁྱིམ་ཚུ་ལས་ཁྲོམ་ཁར་ཡོད་མི་དང་མཐའ་ཟུར་གྱི་ཁྱིམ་གཉིས་མ་འདྲཝ་སྦེ་མཐོངམ་མ་ཚད་ཁྱིམ་ཐོག་ཡང་བཀབ་སྟེ་མིན་ནུག། དང་ཕུ་འབད་བ་ཅིན་མཚོ་དཀར་འདི་ནང་ལས་ཚྭ་ཐོན་སའི་ས་གོ་ཡོངས་གྲགས་ཅིག་ཨིནམ་ལས་ལ་དྭགས་ཀྱི་ས་གནས་གཞན་ཚུ་ནང་ཚྭ་ཡང་འདི་ནང་ལས་འབག་འོང་བའི་གི་ལོ་རྒྱུས་བཤད་ནི་འདུག། ས་གནས་ནང་ལས་ཚྭ་ཡི་རིགས་མ་འདྲཝ་གཉིས་ཐོན་ཏེ་མཐོངམ་མས། དེ་ཡང་ང་བཅས་ར་གི་མིག་གིས་སྤྱོད་མི་ཚྭ་ཨིང་སྐད་ལས་སོ་ཌི་ཡམ་ཀློ་རའིཌ་དང་གཞན་མི་འདི་བོ་རེགསི་ཟེར་མི་གི་ཚྭ་ཡི་རིགས་གཉིས་ཆ་ར་ཐོནམ་ལས་མང་ཤོས་ཅིག་བོ་རེགསི་ཟེར་མི་གི་ཚྭ་འདི་མཐོངམ་མས། ས་གནས་ནང་གི་མི་རྒན་ཤོས་ལ་ལུ་གིས་རྒྱ་ལས་ཐོན་པའི་ཚྭ་འདི་མེན་པར་ད་རེས་ནངས་པ་ར་འབད་རུང་འདི་ནང་ལས་ཐོན་པའི་ཚྭ་འདི་ར་འཚོལ་དོ་ཡོད་པའི་གི་ལོ་རྒྱུས་སླབ་ནི་འདུག། ས་གནས་འདི་ཆུང་ཀུ་ཅིག་འབད་རུང་སྐྱེ་ལྡན་རིགས་སྣ་ལེ་ཤ་ཡོདཔ་ལས་འདི་ནང་ཞིབ་འཚོལ་པ་ཚུ་ཡང་མ་ཆད་པར་འོང་དོ་ཡོདཔ་ཨིན་མས། ཞིབ་འཚོལ་པ་ཚུ་མང་ཤོས་ར་སྔོ་སྨན་དང་སེམས་ཅན་དེ་ལས་ཆུ་བྱ་ཚུ་གི་སྐོར་ལས་ལྷབ་ནི་གི་དོན་ལས་འོང་དོ་ཡོདཔ་ཨིན་མས། This is the one which is behind me is a freshwater lake. The birds which migrate used to breed here. The different bird species present here are black-necked crane, bar-headed goose, ruddy shelduck, redshank, great crested grebe, and a lot. A total 38 different species of bird have been recorded from this region. Not particularly the breeding birds here in the wetland. I'm basically focusing upon the entire birds species present here. Terrestrial birds, raptors, and this wetland birds. So basically, till now I've recorded some 40 different species, including water birds and this terrestrial birds. Biodiversity wise, I found this area really rich, and you can find different type of mammals like, you know, red fox, even kiang, argali. Even among the small mammals, you can find marmot, pika. མཚོ་ནང་ང་བཅས་ར་གིས་དེ་སྦེ་བལྟ་སྟེ་འབད་རུང་བྱ་ངང་པ་དང་ཁྲུང་ཁྲུང་གིས་བརྩིས་ཏེ་བྱ་ཡི་རིགས་ལེ་ཤ་ཅིག་ར་མཐོང་ཚུགས་པས། སྤྱིར་བཏང་གི་ལ་དྭགས་ཀྱི་ས་ཆ་འདི་བྱེ་མའི་ཐང་སྦེ་ཡོདཔ་ལས་ཤིང་ནགས་ཚུ་ལེ་ཤ་མེད་དེ་ར་འབད་རུང་ས་གནས་ནང་གི་གནམ་གཤིས་གནས་སྟངས་དང་བསྟུན་ཏེ་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པས། མི་ཚུ་གིས་སླབ་མི་ནང་མཚོ་དཀར་འདི་དང་ཕུ་འབད་བ་ཅིན་སྦོམ་སྦེ་འཁྱིལ་ཏེ་ཡོད་པའི་གི་ལོ་རྒྱུས་ཡོདཔ་ལས་ད་ལྟོ་མཚོའི་མཐའམ་བལྟ་སྟེ་བལྟ་རུང་དང་ཕུ་མཚོ་སྦོམ་སྡོད་པའི་ཤུལ་ཚུ་ཧིང་སངས་ས་སྦེ་མཐོང་ཚུགས་པས། མཚོ་འདི་གི་ཤུལ་ལུ་བལྟ་སྟེ་ངེ་གི་སེམས་ཁར་ད་རེས་ནངས་པ་འཛམ་གླིང་ཚ་དྲོད་ཡར་འཕར་འགྱོ་མི་ལས་བརྟེན་ཏེ་འཁྱེགས་མཚོ་ཚུ་བཞུ་མ་ཚད་ལ་ཁར་ཡོད་པའི་གི་མཚོ་འདི་ཚུ་སྐམ་སྟེ་གངས་ལས་འབབ་པའི་གཙང་ཆུའི་རྐ་ངོ་མ་ཚུ་ཡལ་ནི་ཨིན་མི་གི་ཉེན་བརྡ་བཟུམ་ཅིག་སྦེ་ཚོརཝ་ལས་མཐའ་འཁོར་གནས་སྟངས་ཉམས་མ་བཅུག་པར་བདག་འཛིན་འཐབ་དགོཔ་འདི་ཁག་ཆེ་བའི་སྐོར་ལས་དྲན་པ་ཐེབས་ཅིག་ར་ཚོར་ཡི། མཚོ་དཀར་གྱི་ལུང་གཤོང་ནང་ལས་ཐག་མ་རིངམ་ཅིག་ཁར་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་སྤུ་དགའ་ཟེར་སླབ་མི་གི་ས་ཆ་ཅིག་འདུག། ས་ཆ་འདི་ཡང་དགའ་ཏོག་ཏོ་སྦེ་ཡོད་པའི་ཁར་དེ་ནང་ཡང་ཁྲུང་ཁྲུང་དག་པ་ཅིག་དང་བྱ་དང་སེམས་ཅན་གཞན་ལེ་ཤ་ཅིག་འཁྱམས་ཏེ་འདུག། ས་གནས་ནང་ས་ཆུ་དག་པ་ཅིག་ཡོད་མི་ཚུ་ནང་རང་གིས་ལགཔ་རྐྱབ་ཚུགས་མ་ཚུགས་ཀྱི་འདྲེ་མཐོ་དྲགས་སྦེ་ཡོད་པའི་ཆུ་སྲིན་ཚུ་སའི་ནང་ལས་ཤུགས་སྦེ་འཐོན་ཏེ་འདུག། དེ་འབདཝ་ལས་ས་གནས་ནང་རྒྱ་གཞུང་གི་ཁ་ཐུག་ལས་ཨ་ནི་ཆུ་སྲིན་ཚུ་ལས་ནུས་ཤུགས་བསྡུ་ལེན་འབད་ནི་གི་ལས་འགུལ་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་མས། ལ་དྭགས་ཀྱི་ས་ཆ་ནང་འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་ག་ཏེ་ར་འབད་རུང་ཕྱི་རྟེན་ཚུ་ང་བཅས་རའི་རྒྱལ་ཁབ་ནང་བཟུམ་སྦེ་ལ་མཐོ་ས་དང་གཞུང་ལམ་ཚུ་ནང་བཞེངས་ཏེ་འགྱོཝ་མས། ཨ་ནི་འདི་ང་བཅས་རའི་རྒྱལ་ཁབ་ནང་བཟུམ་སྦེ་མ་ཎི་གདང་རིམ་གྱི་རྩིས་སྦེ་ཨིན་མས། མ་ཎི་ལ་ལུ་དེ་སྦེ་བཞེངས་ཏེ་ར་མཇལ་རུང་ས་གནས་ལ་ལུ་ནང་རྡོ་ཚུ་དེ་སྦེ་ར་བརྩིགས་བཞག་སྟེ་སྦེ་དེ་གི་ཐོག་ཁར་མ་ཎི་ཡི་གུ་ཚུ་དོ་ལུགས་གུ་བརྐོ་སྟེ་བྲིས་བཞག་སྟེ་སྦེ་ང་བཅས་རའི་རྒྱལ་ཁབ་ནང་ཡོད་མི་དང་དུམ་གྲ་ཅིག་མ་འདྲཝ་སྦེ་འདུག། ལ་དྭགས་ཀྱི་ས་གནས་ནང་བཤལ་སོང་ཞིནམ་ལས་མཐའ་འཁོར་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་ཧ་གོཝ་མ་ཚད་མི་ཚུ་གི་སྤྱོད་ལམ་དེ་ལས་ཁོང་ཚུ་གི་མི་ཚེ་གནས་སྟངས་ཚུ་ལེགས་ཤོམ་སྦེ་ར་ཧ་གོ་ཚུགས་ཅི། ས་ཆ་ཚུ་གཞན་དང་མ་འདྲཝ་སྦེ་རྒྱ་ཆེ་ཆེ་སྦེ་ཡོདཔ་མ་ཚད་མི་ཚུ་དང་འབྲེལ་བ་འཐབ་སྟེ་ལམ་སྲོལ་མ་འདྲཝ་དང་མི་མ་འདྲཝ་ཚུ་དང་ཕྱད་དེ་ཁོང་གི་ལམ་ལུགས་སྲོལ་ཚུ་གི་སྐོར་ལས་ཡང་ལེ་ཤ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་གུ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་ཕྲུག་ཞབས་ཏོག་འགོ་དཔོན་འོགམ་དང་ཡང་ན་གསོ་བའི་ལས་རོགསཔ་དང་སློབ་ཕྲུག་ཞབས་ཏོག་འགོ་དཔོན་གཅིག་རྩིག་བཟོ་གཅིག་ཨིས་ཊར་སི་འགོ་འདྲེན་པ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cst.edu.bt/vacancy ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 17755313དང་ 77331825ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སི་ཨེསི་ཨེསི་ཆབ་གསང་དང་ཀེ་ནོ་པི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་17ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུ་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུ་འགྲུལ་འབད་མ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་ www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ 322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་སྡོད་གནས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། འདི་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10དེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10དེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀུན་བཟང་དང་གཅིག་ཁར་ 17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། ཀེ་སི་བི། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་ བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzang pu la, this is the English news segment of the BBS. I'm Phupkhe. In our main stories tonight, Government redirects housing funds to improve Chiwog roads. Over 60 players compete in Gyalsey Jigme Namgyel National Open Tennis Championship. The government has reallocated 1.5 billion ngultrum from affordable housing to improve Chiwog roads. At the Meet the Press on Friday, the Infrastructure and Transport Minister said the move will deliver faster benefits to a larger number of people. The fund was originally set aside under the Economic Stimulus Program for housing. At the time of assessment, it was found that the budget allocated would reach only a limited number of people. High construction costs and rising demand, especially in rural areas, raised concerns about fairness. ད་ད་རིས་ང་བཅས་ར་གི་Bhutan National Living Standard Survey ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ། According to the Bhutan Living Standards Survey, around 16,000 people do not own homes. Even at a minimum cost of 1 million ngultrum per unit for low and middle income groups, the total requirement would be about 8 to 9 billion ngultrum. Therefore, the allocated 1.5 billion ngultrum is far from sufficient. Even if distributed at 1 million ngultrum per household, it would not meet the demand and could in fact create disparity and disharmony among people. 1500ལས་བརྒལ་མི་ལང་མས། ད་ཨ་ནི་གིས་འདི་ད་ང་བཅས་ར་མི་སྡེ་ནང་ལུ་ཞི་བདེ་གནམ་མེད་ས་མེད་སྤྲོ་ནི་མས། In contrast, improving Chiwog roads was seen as a more practical option. Better roads are expected to enhance access to markets, healthcare, and education, while also supporting socio-economic development. འདི་དགོཔ་ཁག་ཆེཝ་ག་ཏེ་ལས་ཐོན་ཡི་ཟེར་བ་ཅིན་ས་གནས་གཞུང་ནང་ལས་ཕར། When we considered appropriating the budget, the decision was taken by the Lhengye Zhungtshog after requests from local leaders who said that Chiwog and farm roads are a priority. ལྷན་རྒྱས་གཞུང་ཚོགས་ནང་ལུ་བཙུགས་འབདཝ་ད་ལུ་ལྷན་རྒྱས་གཞུང་ཚོགས་ཀྱིས་ཡང་ཐག་བཅད་གནང་ཡི་ཟེར་ཞུ་ནི་ཨིན་ལགས། Despite the reallocation, the government said work on long-term housing plans continues. The Department of Human Settlement is finalizing the National Housing Strategy, which will guide the implementation of the National Housing Policy 2020. Samten Dolkar, BBS News. The long-awaited blacktopping of the 28-kilometer Sherabling Nubi Gewog Ring Road in Trongsa has now been approved, bringing relief to the residents. The decision was announced during the Meet the Press. The road serves as a vital link for the people of Semji, Gagar, Karjong and Jongtang villages to reach Trongsa town. It also connects these villages with the Gewog Centre. The Director General of the Prime Minister's Office said that under the High Impact Community Development Project Phase 1, Trongsa received 30.7 million ngultrum for a 31-kilometer road from Yuling to Bemji Gewog Centre, but the budget was not enough for full blacktopping. Instead, the district prioritized layering a granular subbase after Gagar village, improving road access for communities. ཏེ་ད་རེས་ང་བཅས། During the midterm review of the 13th Five-Year Plan on March 11, 2026, the district administration emphasized that blacktopping the road is technically appropriate at this stage, immediately following the completion of the GSB layer. Recognizing the importance of safeguarding the initial investment while ensuring the long-term durability and functionality of the infrastructure, the proposal for blacktopping was subsequently approved. ཞུ་ནི་སྦེ་ཨིན་ལགས། He added that the approval is now being forwarded to the Finance Ministry and the Infrastructure and Transport Ministry for necessary action. The development follows a commitment made by Member of Parliament Phuntsho Dendup during the Trongsa by-election. He had pledged to blacktop the farm road connecting Sherabling to Mangdephu, which residents say is critical for improving access to markets and services. ཏེ་གནམ་བྱཱར་འདི་ང་བཅས་ནཱ་ལུ་རླུང་འཁོར་ཏེ། We depend on agriculture and livestock for our income, but because of the bad road, we are not able to take our produce to the market for sale. The situation becomes worse during summer due to heavy rainfall. མེད་ནི་འདི་གིས་ཨིན་ཟེར་ཞུ་དོ། རྩི་ནག་བཏང་ནི་གི་འཆར་གཞི་འདི་ཀྲོང་གསར་ལས་སྦེ་ཀྲོང་གསར་ཤེས་རབ་གླིང་ལས་སྦེ། We are very happy with the news about government blacktopping our road from Sherabling to the Gewog Centre. It will benefit us immensely. གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ལུ་གནམ་མེད་ས་མེད་ཕན་པ་ཐོགས་ཟེར་ཞུ་དོ་ལགས། For many residents, the road is more than infrastructure, it is a lifeline for livelihoods, services, and future development. For Namgay Wangchuk in Trongsa, Sonam Pem for BBS News. Waste management continues to be a growing concern in Samdrup Jongkhar Samdrup Choling Dongkhag. In the absence of a proper disposal facility, waste is being dumped and burned in open areas, raising concerns about health risks and environmental impact. A waste recovery facility was set up to manage the growing waste problem, but it did not work as planned and now remains closed. As Samdrup Choling Dongkhag town grows, so does its waste. But the system to manage it is falling behind. Every day, waste continues to pile up, raising concerns about health, hygiene, and environmental safety. Waste dumped along the roadside attracts monkeys, which are often seen feeding on it. Some residents dump and burn their wastes in open spaces, which not only pollutes the environment but also pose serious risks to public health. Some people leave waste in sacks here and there, and dogs end up scattering it everywhere. It creates a mess and affects the cleanliness of the area. It would be very helpful if we had a proper waste disposal site. As shopkeepers, we cannot take our waste to a disposal site every day, so having a garbage collection truck is also very important. Here, we are facing serious waste problems. We dump waste in a pit near the town, but it is already full. As a result, dogs come and scatter the waste everywhere. Even elephants are attracted to the area because of this. We need a proper waste disposal site located far from the town. We live here and we also have to dump our waste in this area. During strong winds, the waste gets blown everywhere, making the place look very dirty. People often blame us, but the main problem is that we lack a proper waste disposal site. It would be much better if we had a proper disposal site located away from the town, along with the garbage collection truck. The Samdrup Jongkhar District Administration has identified a site for the construction of a landfill, and residents can expect a proper waste disposal facility by June next year. For now, Without a proper disposal site, responsible waste management by residents remains key to limiting health and environmental hazards. For Kinley Wangchuk in Samdrup Jongkhar, this is Samten Dolkar, BBS News. In parts of Trashiyangtse, the journey still begins where the road ends. For many families, horses are more than transport. They are a lifeline and a source of income. This is as far as vehicles can go. At this point, people unload their goods. From here, the journey continues on horseback. Those who do not own horses either hire one or carry their loads on their backs. In three chiwogs of Dukti, Chima Melongkhar and Namthik Yarphel in Yarlung Gewog, horses remain the main mode of transport. The chiwogs share a border with Tawang in India. For many households, horses are also a source of income. People charge around 1,000 ngultrum per horse a day to transport goods. But the journey is not easy. Some stretches are narrow and risky, both for people and animals. Whatever we do here depends on horses. Even for small loads, we have to use them as there is no road. Sometimes we also use horses to carry people. Some people know how to do business, but I depend on horses to earn a small income. Earlier, the narrow footpaths often damaged goods during transport. The path used to be narrow. Goods were often damaged, and sometimes horses would push each other off the cliff. Now the path has been widened, so it is safer. Horses can pass each other, and the journey takes less time. Now, change is underway. With support from the Economic Stimulus Program, eco-trails are being developed across all three chiwogs. The project aims to make travel safer and more convenient for both people and animals. About 6 million ngultrum has been allocated for eco-trails and basic amenities. More than 190 households are expected to benefit. For these communities, better trails mean safer journey and easier access to markets. For Sonam Dargay in Trashiyangtse, Sonam Pem for BBS News. In sports, this year's Geshe Jigme Namgyal National Open Tennis Championship ended with promising wins at Jana Mita in Thimphu. The seventh edition of the tournament saw over 60 participants, including five visiting players from India. In the women's singles category, 17-year-old Tenzin Dorji Yangkey bagged the championship title. Till now I have participated, I have played this tournament, but still then I couldn't win the title. I have reached the semi-finals, but before, winning this tournament is like a new journey to me, 'cause, like, through this tournament, I feel like I have learned a lot of things, and it have taught me so many things, and I'm looking forward to work hard and like to participate in more tournaments. In the men's singles, 32-year-old Tandi Wangchuk secured the championship title, continuing his winning streak from previous years. It's a nice feeling, as always, participating in the tournament, in the National Open, which is a prestigious tournament every year, and more not just for the participation, but an inspiration to the younger generation, all the kids of categories. It's a great inspiration that, you know, I can be an example to them, and also to all the parents and all the spectators who come to support the tennis game. So it's a nice 1 week long. Every year we have a great environment over here. This year's edition also introduced a new under-16 category for both boys and girls. In the under-16 girls category, Tandin Tsering Wangmo secured first place, while Arush Das won in the boys category. Likewise, in the veterans 45 plus category, Dinesh Chetri won the title. In the lucky mixed doubles, Jigme Norbu and Tenzin Dorji Yangkey took home the trophy. The head coach of the Bhutan Tennis Federation says the tournament continues to see growing talent across age groups, including participants from neighboring countries. I've been here since the first edition, And over the years, we see players are, you know, improving, and there are, you know, a lot of foreign players who participate also. And it's one of the most prestigious tournament that every tennis enthusiast look forward to. Organized by the Bhutan Tennis Federation and sponsored by the Bhutan Wine Company, the week-long tournament charged a fee of 1,000 ngultrum per category with a 50% concession for student participants. This is Devika Pradhan for BBS News. A recap of the main stories. Government redirects housing funds to improve Chiwog roads. Over 60 players compete in Gyalsey Jigme Namgyel National Open Tennis Championship. In the weather forecast, mostly cloudy weather with light rainfall is expected across the country towards the evening and night hours for the next 24 hours. Mostly cloudy to cloudy weather will continue on Tuesday and Wednesday with light to moderate rainfall expected across the country. Light snowfall is also expected over high altitude areas and mountain passes, along with gusty winds over isolated places of the country over the next 72 hours. That brings us to the end of tonight's news bulletin. You can catch all our stories on our website, bbs.bt, and our social media pages. Thank you for being with us. See you next time with more news and updates. The R&R Jobs Office under the Ministry of Agriculture and Livestock invites sealed bids from eligible bidders for the construction of internal access road, gates and improvement of internal road at National Dairy Development Center. Complete set of bidding documents can be downloaded from www.moal.gov.bt and must be submitted within 20th of April 2026 before 1 p.m., and it will be opened on the same day at 2:30 p.m. For further clarifications, please call 17795736 during office hours. The R&R Jobs Office under the Ministry of Agriculture and Livestock invites EOI from eligible national individual audio-visual consultant. Applicants are required to submit their EOI comprising of a CV, portfolio of past experiences and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Dzongkhag administration informs that the Ha Spring Festival 2026 is scheduled from 7th to 9th of April 2026 at Yamthar Ground. Exciting activities include 17.2-kilometer run for Ha Spring Festival, attractive lotteries, unforgettable evening with the country's leading musical talents, bring history to life through theatrical performances, exquisite rhododendron garden displaying Ha's floral diversity, exhibition of indigenous Nubla cattle, fly fishing opportunities, and many more. Therefore, all are invited to come and experience this iconic event. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical services to National Dairy Development Center, MoEL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person by mail within 11th of April 2026 before 5 PM. For detailed terms or reference, please log on to www.moel.gov.bt, and for any other clarifications, please email at sherabg@moel.gov.bt or kelzangwangmo@moel.gov.bt. The R&R Jobs Office under the Ministry of Agriculture and Livestock invites EOI from eligible national individual gender consultant. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 PM. For detailed terms or reference, please log on to www.moel.gov.bt, and for any other clarifications, please email at sherabg@moel.gov.bt or kelzangwangmo@moel.gov.bt. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 PM. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 PM. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamojengkha, Gelephu, Panbang, Nganglam, Samdrupjongkhar, Tashithang and Jomotsangkha will remain closed from 5 PM of April 6 till 6 PM of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Gelephu Mindfulness City offers a $100 tax deductions to residents participating in Gyalsung, Desuung and Pelsuung programs. Inclusive opportunities enable persons with disabilities to thrive in work and life. And Bhutan's small economic limits PayPal entry hits TikTok craze. And now the details. Under its new Income Tax Act 2025, Gelephu Mindfulness City is offering tax incentives to individuals who serve the nation through national service programs. GMC residents who take part in programs such as Gyalsung, Desuung and Pelsuung can receive a 100 US dollar tax deduction, roughly 9,500 ngultrum today. Tan Benning, the Managing Director of Tax, Immigration and Corporate Registry of the Gelephu Mindfulness City Authority, said, The spirit of giving and volunteerism deeply embedded in Bhutanese people will be core to the success of GMC as it develops. The tax relief is hence an appreciation that GMC wants to provide its tax residents who have taken the time and effort to give back through such programs. The rules for this reward are straightforward. Under the Act, any GMC resident participating in national service programs is eligible for the incentive. To qualify, individuals must be Bhutanese citizens and GMC residents, meaning they must live or work in the city for at least 183 days a year. Tax calculations in GMC are made in US dollars. The managing director added that this tax deduction is a strategic innovation to see how fiscal policy can multiply human capacity. If this model succeeds in GMC, it is intended to be mirrored across the rest of Bhutan as we take steps toward a full economic merger as one country, one system by 2065. As GMC begins its 20-year journey as an autonomous hub, the inclusion of national service rewards ensure that the city's economic success is built on the foundation of Bhutanese loyalty and intelligence. This is Deki Lhazom for BBS News. It was limited awareness until now, but it looks like the problem is beyond that. 4 months after the launch of the crop and livestock insurance scheme, some farmers say it is expensive even after the government agreed to bear 50% of the cost. Welcome to Lingzhi, a remote high-altitude region in northern Bhutan. It is known for stunning high-altitude landscapes, pristine alpine meadows, and yaks, hundreds of them. It is more than just an animal. It represents livelihood, survival, and culture. However, numbers do not always give an advantage. Highlanders or yak herding communities say it is difficult to pay the insurance for their animals. Each yak costs about 4,000 ngultrum a year, with the government covering only half. Representatives from Tagala and Lingzhi Gewogs raised the issue at the Thimphu Dzongkhag Tshogdu recently. In the highlands, some households own more than 150 yaks, while others have around 60 to 70, with a minimum of about 40. Insuring around 100 yaks at current rates could cost over 200,000 ngultrum, which is higher than the potential return. Paying such a large amount at once is difficult for yak herders, making it a major challenge. བརྒྱ་གཅིག་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ People are grateful to the government for providing the opportunity to insure their yaks. However, since many highlanders own more than 100 yaks, it is difficult to insure them all at once. They suggest a more affordable option of paying 500 ngultrum per yak and receiving benefits accordingly. ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། Local government leaders also say that horses, which are crucial for transportation in places where there is no road connectivity, are not included in the scheme. The scheme covers cattle, poultry, and piggery. An insurance official says horse was not part of the list provided and prioritized by the government. He adds that similar suggestions were made during public consultations in other districts as well. Following a thorough discussion, the House unanimously decided to request relevant authorities to review the scheme. That might take time. Highlanders say they don't mind, as it could mean paying far less for their yaks. With additional information from Namgay Wangdi, Kezang Chophel for BBS News. After more than a year of waiting, 70 landowners in Khotakpa in Pema Gatshel finally received compensation for damages caused by gypsum mining. The State Mining Corporation paid 170 million ngultrum. It covers land, structures, fruit trees and farm assets. Residents near the Khotakpa gypsum mine have long complained of cracks in their homes caused by blasting and heavy vehicle movement. Dust from the site was another major concern. People here wanted compensation and to be relocated to a safer place. In 2024, locals approached authorities, prompting the Department of Geology and Mines, the district administration, and the State Mining Corporation to form an assessment team. The delay in compensation was even raised in the National Assembly last year. The wait is over now. 70 landowners with properties within a 150-meter radius of the mining site were identified. They had the option to claim cash compensation, land substitution, or both. While people welcomed the compensation, many expressed sadness at having to leave their homes. The site is expected to expand over 50 acres. Authorities also discussed a resettlement program. The corporation has promised basic amenities such as roads, water supply, and electricity for those opting for land substitution. Residents have been asked to vacate within 1 year to 18 months after receiving compensation or land replacement. For Sonam Dargay in Trashigang, Deki Lhazom for BBS News. Bhutan and China held the 15th expert group meeting on boundary issues in Beijing. Both sides noted progress in recent years and held constructive talks on advancing the three-step roadmap. They agreed to continue negotiations and hold the next meeting in Bhutan. A joint technical team also discussed boundary alignment in areas without disputes. Given the right opportunity, disability does not limit ability. About 70% of the employees working in the disabled people's organizations are persons with disabilities. What was once a group often seen as a dependent is now leading programs and supporting communities. For many of them, education has been the key that opened the door to opportunity. I am a person with a physical disabilities and speech disorder. At a small office of the Disabled People's Organization, a civil society organization, 23-year-old Tika Devi Dhakal carefully checks numbers on a ledger, making every figure balance. As the organization's accountant, she is responsible for keeping track of finances. Though she lives with disability, her determination carried her through school. She completed class 12, an achievement that opened the door to employment. Growing up, her family struggled financially. Coming from a single-parent family, supporting daily expenses was often difficult and opportunities were limited. From PP to class 3, my mother managed everything on her own, working wherever she could, and it was only enough for ration. When I reached class 4, we had to rent a house because the school was far from home. We received ration support from the government, which helped a little, but my mother still had to bear the rent and other expenses. But education slowly changed that reality. Now that I am working and my mother also works, paying rent and meeting daily needs have become far better than before. Tika's elder brother, who has the same disability, is now studying in class 12, continuing the same path shaped by education. For their mother, sending her children to school was never a question of choice, but of hope. उनीहरूको दिमाग त They are cognitively stable, so I believed that providing them with an education would help secure their future. Even if they may not be able to fully take care of me, knowing they can stand on their own gives me peace of mind, especially when I am no longer around. र अब मर्ने बेलामा पनि भरे मेरो The organization intentionally employs persons with disabilities to empower them and demonstrate their abilities. དབང་པོ་སྐྱོན་ཅན་ལ་ལུ་ཅིག་རུང་ད། Some persons with disabilities who received education through their parents' support are now working in UN offices, the Ministry of Education, and even as doctors. Seeing this, it is important to raise greater awareness among parents about the need to educate their children. བསམ་ཡོད། ཨ་ནི་སྦེ་བལྟ་འབདཝ་ད་ལུ་ད། For Tika and many others, the journey from exclusion to empowerment begins with a classroom and continues into workplaces where their abilities are finally recognized. For Sangay Chozom, Kezang Chopel, BBS News. Far from home, Bhutanese communities living abroad are finding unique ways to stay connected to their culture and language. In Canberra, Australia, a community radio program is bringing Bhutanese voices together, creating a platform to share stories, discuss issues, and strengthen community ties. སྐུ་གཟུགས་བཟང་པོ་ལགས། Welcome to སྐུ་གཟུགས་བཟང་པོ་ཀེན་བྷ་ར་གི་ལས་རིམ་འདི་ནང་ཏེ་ད་རིས་ང་བཅས་འབྲུག་པའི་མི་ཡོངས་ཀེན་བྷ་ར་ནང་ལུ་བཞུགས་མི་འདི་ཚུ་གཉེན་ཚན་དེ་ཡོད་པ་ཅིན་ཏེ་ཆེ་རེ་ངེའི་ཁ་ཐུག་ལས་ཏེ་ང་བཅས་སྐུ་གཟུགས་བཟང་པོ་ཀེན་བྷ་ར་ལས་རིམ་2XX98.3FM ནང་ལུ། A simple greeting. But for Bhutanese living thousands of kilometers away from home, these words carry something deeper. It echoes connection, community, and a reminder of where they come from. We usually celebrate Bhutanese traditions together. So the radio strengthens our identity, supports our migrants in feeling welcomed, and encourage community participations. Most importantly, it creates a sense of belonging, reminding everyone that even though we are far from Bhutan, our culture, our values, and unity remain same. Every Thursday evening in the heart of Australia's capital, this small community radio program brings Bhutanese voices to the airwaves. Kuzuzangpo Canberra Radio is more than just a broadcast. In every episode, we try to deliver community news updates, make call outs or provide reminders to the community for important participations, and play Dzongkha music and songs, and also narrations of importance of any particular practices or cultural traditions, or undertake interviews with the community members to understand their journey as an immigrant, or interview of any relevant educational topic. The program, launched in February this year, is run by volunteers who believe that even in a foreign land, community voices matter. For many Bhutanese living in Canberra, it has become a space to share stories, discuss issues, and celebrate Bhutanese culture and language. འབྲུགཔ་ཅིག་འབད་ནི་འདི་གིས་རང་གི་འབྲུག་པའི་གི་ཁ་སྐད་གོཝ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། There is something about tuning into the community radio station that instantly lifts our spirits. No matter how caught up we are in work or the noise of daily life, the moment we turn it on in the car, we are transported, suddenly connected to Bhutan, no matter how far away we are. ཐག་རིང་ས་འབད་རུང་ཡང་ཏེ་རང་གི་སྦོ་ལོགས་ཁར་བཟུམ་སྦེ་ཚོར་བས། ད་ལོགས་ཅིག་ཁ་ལས་འབད་བ་ཅིན་འདི་འཕྲུལ་ལང་ལང་ཅིག་མནོ་བསམ་བཏང་སྦེ་འོང་མས་ཟེར། The radio brings me both joy and a quiet ache. Living far from family and friends, it carries me back to my years in Bhutan, the memories, the faces, the feeling of home. But it's more than nostalgia. There are Bhutanese families here too, and what moves me most is knowing that whatever life takes them, their children can still grow up hearing our language, still feel rooted in our culture. བུ་འདི་ཚུ་གིས་རང་གི་ཨ་ལུ་འདི་ཚུ་གིས་ཡང་འདི་གནམ་མེད་ས་མེད་ལྷབ་ཚུགས་ནི་མས་ཟེར་ཞུ་ནི་ཨིན་ལགས། As Bhutanese communities continue to grow across borders, maintaining cultural identity can sometimes be challenging. But initiatives like a community radio help carry the voice of home, just like in Canberra, where every Thursday evening the distance between home and abroad narrows. This is Kinley Bidha for BBS News. As Bhutan's digital content industry grows, policymakers are grappling with how to enable creators, particularly those on platforms like TikTok, to fully monetize their work amid structural and economic constraints. This was one of the discussions that came up during the Bhutan Media Forum on a discussion titled Shaping Bhutan's Creators Economy. Recent figures highlight a sharp rise in earnings among Bhutanese YouTubers, with revenues increasing from approximately 38,000 US dollars in 2023 to some 100,000 US dollars in 2024 and reaching a little over 160,000 US dollars in 2025. The steady growth suggests that Bhutanese creators are gradually finding success in the global digital economy. However, an official from the RMA said that while YouTube monetization appears relatively accessible, challenges persist for TikTok creators. Unlike YouTube, TikTok's monetization pathways often rely on digital payment systems such as PayPal, which is not currently operational in Bhutan. He revealed that efforts have been made to engage with PayPal's management to explore the possibility of introducing the service in the country. We went to the extent of meeting the PayPal management, but their requirement is very clear and specific. The overall transfer should be about 400 million US dollar in a year. So their fee should be at least 2.5% or 10 million US dollar. And there is no way, considering the size of Bhutanese economy right now, we can afford to have PayPal here. The discussion also drew suggestions from the audience, with one participant urging the RMA to explore alternative payment solutions instead of relying solely on PayPal. The participant further recommended that authorities engage directly with TikTok management to identify more feasible monetization pathways tailored to Bhutan's economic context. Currently, TikTok creators in Bhutan are generating income through alternative means, often relying on informal or indirect payment channels, including support from Bhutanese living abroad. Samten Dolker, BBS News. The country is rolling out a new Paralympic sport in special education needs or SEN schools. Boccia, a game for students with cerebral palsy and severe physical disabilities, is set to give young athletes more chances to play and compete. Both after several rounds wins. It is played on a flat court and designed for athletes with physical disabilities. It's very helpful for the athletes who can participate or who can interested for play Paralympic sports, and it's also helpful for the society because the childrens in the primary schools can play boccia, and some of the old age peoples also enjoy boccia on international standards. It's a similar sports like a chess. It's a mind game. So I think it's a very good for Bhutan person with disabilities and also society of Bhutan. The first phase of the training includes participants from 24 SEN schools across the country. This is my very first time attending in this boccia training, technical training program, and I would like to learn as much as I can, and I would like to implement back in my school for children with disabilities ཟེར་ཞུ་ནི་ཨིན། My expectation is to take all the international skills back to my school and community to help our students succeed. And I plan to share with my other coaches as well, so that we can grow sports together and ensure all the athletics has a right to play. The Bhutan Paralympic Committee will be providing two sets of boccia balls to each participating school to help introduce the sport at school level. The Bhutan Paralympic Committee plans to expand boccia to all SEN schools in the country by the next phase. There are currently 50 special educational needs schools with over 1,400 students across the country. With the new para sport, students with disabilities will have more opportunities to play, compete, and be part of the country's growing para sports movement. For Karma Wangdi, Kezang Chophel, BBS News. Bhutan has long captured the imagination of visitors, known for its pristine environment, carbon negative status, and the philosophy of gross national happiness. The country offers a rare escape into the nature and simplicity. This week, a group of 19 international cyclists is exploring Bhutan the way they know best, on wheels. A doctor by profession, Ken Lui set a world record for the farthest distance travelled on a unicycle in 24 hours. He covered more than 455 kilometres in New Zealand's capital, Wellington. The feat broke a record that had stood since 2007. And today he's riding from Paro to Bumthang, a journey of more than 300 kilometers across high mountain passes, steep climbs, and winding roads. For Ken, the journey is the fulfillment of a long-held wish, inspired by stories from fellow riders who visited Bhutan years ago. I've always wanted to come to Bhutan 'cause a couple of my friends who, they came here about 20 years ago on unicycles, and I thought, yeah, that's a pretty amazing place to go and visit, and not many people I know have been to Bhutan, so, let alone on a unicycle. Bhutan's mountain roads are considered challenging even for experienced cyclists. Riding them on one wheel makes the journey even more demanding. The ride is part of an international cycling tour bringing together riders from six different countries. While they follow the same route, Ken's journey is very different, slower, more deliberate, and closely connected to every part of the road. But beyond the challenge, Ken says the ride is about enjoying Bhutan, its people, and its landscape. I just have fun. I'm here to enjoy the culture and the scenery and the riding. 60-year-old Bruce Dawson from Canada is also part of the group. A retired software developer from Google, he began unicycling at the age of 18. In 2008, he took part in an 800-kilometer unicycle convention in Canada over 5 days. I don't fall very often, but I came off once today and once yesterday, and most of the bicyclists will not come off at all. And then another big challenge is on the downhills, the people on the bicycles, they get to just stop pedaling and coast downhill very easily. And I have to keep on pedaling and keep on balancing the whole way down. So sometimes downhills are sometimes harder than the uphills. Bruce says he joined the tour after Ken brought together a group of unicyclists from different countries. I've never done a bike tour, and Bhutan seemed like a wonderful place to do it for the first time. It's an exotic country that I've never been to, and yeah, I'm very happy with the choice. They are not the only ones trying something new. We three guides are learning how to ride a unicycle. We had only seen it on television before and never thought we would get the chance to ride one ourselves. Now we are learning how to ride it. The group will reach Bumthang on Monday, where more scenic landscapes and new experiences await them. For Karma Samten Wangda and Karma Wangdi, this is Tanden Phuntsho for BBS News. That's all we have for you this week. Thank you for joining us. The R&R Jobs Office under the Ministry of Agriculture and Livestock invites sealed bids from eligible bidders for the construction of internal access road, gates and improvement of internal road at National Dairy Development Center. Complete set of bidding documents can be downloaded from www.moal.gov.bt and must be submitted within 20th of April 2026 before 1 p.m., and it will be opened on the same day at 2:30 p.m. For further clarifications, please call 17795736 during office hours. The R&R Jobs Office under the Ministry of Agriculture and Livestock invites EOI from eligible national individual audio-visual consultant. Applicants are required to submit their EOI comprising of a CV, portfolio of past experiences and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Dzongkhag administration informs that the Ha Spring Festival 2026 is scheduled from 7th to 9th of April 2026 at Yamthar Ground. Exciting activities include 17.2-kilometer run for Ha Spring Festival, attractive lotteries, unforgettable evening with the country's leading musical talents, bring history to life through theatrical performances, exquisite rhododendron garden displaying Ha's floral diversity, exhibition of indigenous Nubla cattle, fly fishing opportunities, and many more. Therefore, all are invited to come and experience this iconic event. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical services to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person by mail within 11th of April 2026 before 5 p.m. For detailed terms or reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The R&R Jobs Office under the Ministry of Agriculture and Livestock invites EOI from eligible national individual gender consultant. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 p.m. For detailed terms or reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 p.m. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 PM. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamboijingkha, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 PM of April 6 till 6 PM of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzom Phula. This is the English news segment of the BBS. I'm Phupkhe. In our main stories tonight, Government redirects housing funds to improve Chiwog roads. Over 60 players compete in Gyalsey Jigme Namgyel National Open Tennis Championship. The government has reallocated 1.5 billion ngultrum from affordable housing to improve Chiwog roads. At the Meet the Press on Friday, the Infrastructure and Transport Minister said the move will deliver faster benefits to a larger number of people. The fund was originally set aside under the Economic Stimulus Program for housing. At the time of assessment, it was found that the budget allocated would reach only a limited number of people. High construction costs and rising demand, especially in rural areas, raised concerns about fairness. ད་ད་རིས་ང་བཅས་ར་གི་Bhutan National Living Standard Survey ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ། According to the Bhutan Living Standards Survey, around 16,000 people do not own homes. Even at a minimum cost of 1 million ngultrum per unit for low and middle income groups, the total requirement would be about 8 to 9 billion ngultrum. Therefore, the allocated 1.5 billion ngultrum is far from sufficient. Even if distributed at 1 million ngultrum per household, it would not meet the demand and could in fact create disparity and disharmony among people. 1500 ལས་བརྒལ་མི་ལངམ་མས། ད་ཨ་ནི་གིས་འདི་ད་ང་བཅས་ར་མི་སྡེ་ནང་ལུ་ཞི་བདེ་གནམ་མེད་ས་མེད་དཀྲོག་ནི་མས། In contrast, improving Chiwog roads was seen as a more practical option. Better roads are expected to enhance access to markets, healthcare, and education, while also supporting socio-economic development. འདི་དགོཔ་ཁག་ཆེཝ་ག་ཏེ་ལས་ཐོན་ཡི་ཟེར་བ་ཅིན་ས་གནས་གཞུང་ནང་ལས་ཕར། When we considered appropriating the budget, the decision was taken by the Lhengye Zhungtshog after requests from local leaders who said that Chiwog and farm roads are a priority. ལྷན་རྒྱས་གཞུང་ཚོགས་ནང་ལུ་བཙུགས་འབདཝ་ད་ལུ་ལྷན་རྒྱས་གཞུང་ཚོགས་ཀྱིས་ཡང་ཐག་བཅད་གནང་ཡི་ཟེར་ཞུ་ནི་ཨིན་ལགས། Despite the reallocation, the government said work on long-term housing plans continues. The Department of Human Settlement is finalizing the National Housing Strategy, which will guide the implementation of the National Housing Policy 2020. Samten Dolkar, BBS News. The long-awaited blacktopping of the 28-kilometer Sherabling Nubri Gewog Ring Road in Trongsa has now been approved, bringing relief to the residents. The decision was announced during the Meet the Press. The road serves as a vital link for the people of Semji, Gagar, Karjong and Jongtang villages to reach Trongsa town. It also connects these villages with the Gewog center. The Director General of the Prime Minister's Office said that under the High Impact Community Development Project Phase 1, Trongsa received 30.7 million ngultrum for a 31-kilometer road from Yuling to Bemji Gewog Center, but the budget was not enough for full blacktopping. Instead, the district prioritized layering a granular subbase up to Gagar village, improving road access for communities. ཏེ་ད་རེས་ང་བཅས། During the midterm review of the 13th Five-Year Plan on March 11, 2026, the district administration emphasized that blacktopping the route is technically appropriate at this stage, immediately following the completion of the GSB layer. Recognizing the importance of safeguarding the initial investment while ensuring the long-term durability and functionality of the infrastructure, the proposal for blacktopping was subsequently approved. ཞུ་ནི་སྦེ་ཨིན་ལགས། He added that the approval is now being forwarded to the Finance Ministry and the Infrastructure and Transport Ministry for necessary action. The development follows a commitment made by Member of Parliament Phuntsho Dendup during the Trongsa by-election. He had pledged to blacktop the farm road connecting Sherabling to Mangdephu, which residents say is critical for improving access to markets and services. ཏེ་གནམ་བྱཱར་འདི་ང་བཅས་ནཱ་ལུ་རླུང་འཁོར་ཏེ། We depend on agriculture and livestock for our income, but because of the bad road, we are not able to take our produce to the market for sale. The situation becomes worse during summer due to heavy rainfall. མེད་ནི་འདི་གིས་ཨིན་ཟེར་ཞུ་དོ། རྩི་ནག་བཏང་ནི་གི་འཆར་གཞི་འདི་ཀྲོང་གསར་ལས་སྦེ་ཀྲོང་གསར་ཤེས་རབ་གླིང་ལས་སྦེ། We are very happy with the news about government blacktopping our road from Sherabling to the Gewog Center. It will benefit us immensely. གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ལུ་གནམ་མེད་ས་མེད་ཕན་པ་ཐོགས་ཟེར་ཞུ་དོ་ལགས། For many residents, the road is more than infrastructure, it is a lifeline for livelihoods, services, and future development. For Namgay Wangchuk in Trongsa, Sonam Pem for BBS News. Waste management continues to be a growing concern in Samdrup Jongkhar Samdrup Chhoeling Dungkhag. In the absence of a proper disposal facility, waste is being dumped and burned in open areas, raising concerns about health risks and environmental impact. A waste recovery facility was set up to manage the growing waste problem, but it did not work as planned and now remains closed. As Samdrup Chhoeling Dungkhag town grows, so does its waste. But the system to manage it is falling behind. Every day, waste continues to pile up, raising concerns about health, hygiene, and environmental safety. Waste dumped along the roadside attracts monkeys, which are often seen feeding on it. Some residents dump and burn their wastes in open spaces, which not only pollutes the environment but also pose serious risks to public health. Some people leave waste in sacks here and there, and dogs end up scattering it everywhere. It creates a mess and affects the cleanliness of the area. It would be very helpful if we had a proper waste disposal site. As shopkeepers, we cannot take our waste to a disposal site every day, so having a garbage collection truck is also very important. Here, we are facing serious waste problems. We dump waste in a pit near the town, but it is already full. As a result, dogs come and scatter the waste everywhere. Even elephants are attracted to the area because of this. We need a proper waste disposal site located far from the town. We live here and we also have to dump our waste in this area. During strong winds, the waste gets blown everywhere, making the place look very dirty. People often blame us, but the main problem is that we lack a proper waste disposal site. It would be much better if we had a proper disposal site located away from the town, along with the garbage collection truck. The Samdrup Jongkhar District Administration has identified a site for the construction of a landfill, and residents can expect a proper waste disposal facility by June next year. For now, without a proper disposal site, responsible waste management by residents remains key to limiting health and environmental hazards. For Kinley Wangchuk in Samdrup Jongkhar, this is Samten Dolkar, BBS News. In parts of Trashiyangtse, the journey still begins where the road ends. For many families, horses are more than transport. They are a lifeline and a source of income. This is as far as vehicles can go. At this point, people unload their goods. From here, the journey continues on horseback. Those who do not own horses either hire one or carry their loads on their backs. In three chiwogs of Dukti, Chima Melongkhar and Namthik Yarphel in Yalang Gewog, horses remain the main mode of transport. The chiwogs share a border with Tawang in India. For many households, horses are also a source of income. People charge around 1,000 ngultrum per horse a day to transport goods. But the journey is not easy. Some stretches are narrow and risky, both for people and animals. Whatever we do here depends on horses. Even for small loads, we have to use them as there is no road. Sometimes we also use horses to carry people. Some people know how to do business, but I depend on horses to earn a small income. Earlier, the narrow footpaths often damaged goods during transport. The path used to be narrow. Goods were often damaged, and sometimes horses would push each other off the cliff. Now the path has been widened, so it is safer. Horses can pass each other, and the journey takes less time. Now, change is underway. With support from the Economic Stimulus Program, eco-trails are being developed across all three chiwogs. The project aims to make travel safer and more convenient for both people and animals. About 6 million ngultrum has been allocated for eco trails and basic amenities. More than 190 households are expected to benefit. For these communities, better trails mean safer journey and easier access to markets. For Sonam Dargay in Trashiyangtse, Sonam Pem for BBS News. In sports, this year's Geshe Jigme Namgyal National Open Tennis Championship ended with promising wins at Janglim Mitar in Thimphu. The seventh edition of the tournament saw over 60 participants, including five visiting players from India. In the women's singles category, 17-year-old Tenzin Dorji Yangkey bagged the championship title. Till now I have participated, I have played this tournament, but still then I couldn't win the title. I have reached the semi-finals, but before, winning this tournament is like a new journey to me, 'cause, like, through this tournament, I feel like I have learned a lot of things, and it have taught me so many things, and I'm looking forward to work hard and like to participate in more tournaments. In the men's singles, 32-year-old Tandi Wangchuk secured the championship title, continuing his winning streak from previous years. It's a nice feeling, as always, participating in the tournament, in the National Open, which is a prestigious tournament every year, and more not just for the participation, but an inspiration to the younger generation, all the kids of categories. It's a great inspiration that, you know, I can be an example to them, and also to all the parents and all the spectators who come to support the tennis game. So it's a nice 1 week long. Every year we have a great environment over here. This year's edition also introduced a new under-16 category for both boys and girls. In the under-16 girls category, Tandin Tsering Wangmo secured first place, while Arush Das won in the boys category. Likewise, in the veterans 45 plus category, Dinesh Chetri won the title. In the lucky mixed doubles, Jigme Norbu and Tenzin Dorji Yangkey took home the trophy. The head coach of the Bhutan Tennis Federation says the tournament continues to see growing talent across age groups, including participants from neighboring countries. I've been here since the first edition, and over the years we see players are, you know, improving, and there are, you know, a lot of foreign players who participate also. And it's one of the most prestigious tournament that every tennis enthusiast look forward to. Organized by the Bhutan Tennis Federation and sponsored by the Bhutan Wine Company, the week-long tournament charged a fee of 1,000 ngultrum per category, with a 50% concession for student participants. This is Devika Pradhan for BBS News. A recap of the main stories. Government redirects housing funds to improve Chiwog roads. Over 60 players compete in Geshe Jigme Namgyel National Open Tennis Championship. In the weather forecast, mostly cloudy weather with light rainfall is expected across the country towards the evening and night hours for the next 24 hours. Mostly cloudy to cloudy weather will continue on Tuesday and Wednesday with light to moderate rainfall expected across the country. Light snowfall is also expected over high altitude areas and mountain passes, along with gusty winds over isolated places of the country over the next 72 hours. That brings us to the end of tonight's news bulletin. You can catch all our stories on our website, bbs.bt, and our social media pages. Thank you for being with us. See you next time with more news and updates. The R&R Jobs Office under the Ministry of Agriculture and Livestock invites sealed bids from eligible bidders for the construction of internal access road, gates and improvement of internal road at National Dairy Development Center. Complete set of bidding documents can be downloaded from www.moal.gov.bt and must be submitted within 20th of April 2026 before 1 p.m., and it will be opened on the same day at 2:30 p.m. For further clarifications, please call 17795736 during office hours. The R&R Jobs Office under the Ministry of Agriculture and Livestock invites EOI from eligible national individual audio-visual consultant. Applicants are required to submit their EOI comprising of a CV, portfolio of past experiences and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Dzongkhag administration informs that the Haa Spring Festival 2026 is scheduled from 7th to 9th of April 2026 at Yamthar Ground. Exciting activities include 17.2 kilometer run for Haa Spring Festival, attractive lotteries, unforgettable evening with the country's leading musical talents, bring history to life through theatrical performances, exquisite rhododendron garden displaying Haa's floral diversity, exhibition of indigenous Nubla cattle, fly fishing opportunities, and many more. Therefore, all are invited to come and experience this iconic event. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical services to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person by mail within 11th of April 2026 before 5 p.m. For detailed terms or reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The R&R Jobs Office under the Ministry of Agriculture and Livestock invites EOI from eligible national individual gender consultant. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 p.m. For detailed terms or reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 p.m. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 p.m. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamo Jengkha, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Gelephu Mindfulness City offers a $100 tax deductions to residents participating in Gyalsung, Desuung and Pelsung programs. Inclusive opportunities enable persons with disabilities to thrive in work and life. And Bhutan's small economic limits PayPal entry hits TikTok creators. And now the details. Under its new Income Tax Act 2025, Gelephu Mindfulness City is offering tax incentives to individuals who serve the nation through national service programs. GMC residents who take part in programs such as Gyalsung, Desuung and Pelsung can receive a 100 US dollar tax deduction, roughly 9,500 ngultrum today. Tan Benning, the Managing Director of Tax, Immigration and Corporate Registry of the Gelephu Mindfulness City Authority, said, The spirit of giving and volunteerism deeply embedded in Bhutanese people will be core to the success of GMC as it develops. The tax relief is hence an appreciation that GMC wants to provide its tax residents who have taken the time and effort to give back through such programs. The rules for this reward are straightforward. Under the Act, any GMC resident participating in national service programs is eligible for the incentive. To qualify, individuals must be Bhutanese citizens and GMC residents, meaning they must live or work in the city for at least 183 days a year. Tax calculations in GMC are made in US dollars. The managing director added that this tax deduction is a strategic innovation to see how fiscal policy can multiply human capacity. If this model succeeds in GMC, it is intended to be mirrored across the rest of Bhutan as we take steps toward a full economic merger as one country, one system by 2065. As GMC begins its 20-year journey as an autonomous hub, the inclusion of national service rewards ensure that the city's economic success is built on the foundation of Bhutanese loyalty and intelligence. This is Deki Lhazom for BBS News. It was limited awareness until now, but it looks like the problem is beyond that. 4 months after the launch of the crop and livestock insurance scheme, some farmers say it is expensive even after the government agreed to bear 50% of the cost. Welcome to Lingzhi, a remote high-altitude region in northern Bhutan. It is known for stunning high-altitude landscapes, pristine alpine meadows, and yaks, hundreds of them. It is more than just an animal. It represents livelihood, survival, and culture. However, numbers do not always give an advantage. Highlanders or yak herding communities say it is difficult to pay the insurance for their animals. Each yak costs about 4,000 ngultrum a year, with the government covering only half. Representatives from Tagala and Lingzhi Gewogs raised the issue at the Thimphu Dzongkhag Tshogdu recently. In the highlands, some households own more than 150 yaks, while others have around 60 to 70, with a minimum of about 40. Insuring around 100 yaks at current rates could cost over 200,000 ngultrum, which is higher than the potential return. Paying such a large amount at once is difficult for yak herders, making it a major challenge. བརྒྱ་གཅིག་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ད་གཞུང་གི་ཁ་ཐུག་ལས་དེ་བཟུམ་མའི་གི། People are grateful to the government for providing the opportunity to insure their yaks. However, since many highlanders own more than 100 yaks, it is difficult to insure them all at once. They suggest a more affordable option of paying 500 ngultrum per yak and receiving benefits accordingly. ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། Local government leaders also say that horses, which are crucial for transportation in places where there is no road connectivity, are not included in the scheme. The scheme covers cattle, poultry, and piggery. An insurance official says horse was not part of the list provided and prioritized by the government. He adds that similar suggestions were made during public consultations in other districts as well. Following a thorough discussion, the House unanimously decided to request relevant authorities to review the scheme. That might take time. Highlanders say they don't mind, as it could mean paying far less for their yaks. With additional information from Namgay Wangdi, Kezang Chophel for BBS News. After more than a year of waiting, 70 landowners in Khotakpa in Pemagatshel finally received compensation for damages caused by gypsum mining. The State Mining Corporation paid 170 million ngultrum. It covers land, structures, fruit trees, and farm assets. Residents near the Khotakpa gypsum mine have long complained of cracks in their homes caused by blasting and heavy vehicle movement. Dust from the site was another major concern. People here wanted compensation and to be relocated to a safer place. In 2024, locals approached authorities, prompting the Department of Geology and Mines, the district administration, and the State Mining Corporation to form an assessment team. The delay in compensation was even raised in the National Assembly last year. The wait is over now. 70 landowners with properties within a 150-meter radius of the mining site were identified. They had the option to claim cash compensation, land substitution, or both. While people welcomed the compensation, many expressed sadness at having to leave their homes. The site is expected to expand over 50 acres. Authorities also discussed a resettlement program. The corporation has promised basic amenities such as roads, water supply, and electricity for those opting for land substitution. Residents have been asked to vacate within 1 year to 18 months after receiving compensation or land replacement. For Sonam Dargay in Trashigang, Deki Lhazom for BBS News. Bhutan and China held the 15th expert group meeting on boundary issues in Beijing. Both sides noted progress in recent years and held constructive talks on advancing the three-step roadmap. They agreed to continue negotiations and hold the next meeting in Bhutan. A joint technical team also discussed boundary alignment in areas without disputes. Given the right opportunity, disability does not limit ability. About 70% of the employees working in the disabled people's organizations are persons with disabilities. What was once a group often seen as a dependent is now leading programs and supporting communities. For many of them, education has been the key that opened the door to opportunity. I am a person with a physical disabilities and speech disorder. At a small office of the Disabled People's Organization, a civil society organization, 23-year-old Tika Devi Dhakal carefully checks numbers on a ledger, making every figure balance. As the organization's accountant, she is responsible for keeping track of finances. Though she lives with disability, her determination carried her through school. She completed class 12, an achievement that opened the door to employment. Growing up, her family struggled financially. Coming from a single-parent family, supporting daily expenses was often difficult and opportunities were limited. From PP to class 3, my mother managed everything on her own, working wherever she could, and it was only enough for ration. When I reached class 4, we had to rent a house because the school was far from home. We received ration support from the government, which helped a little, but my mother still had to bear the rent and other expenses. But education slowly changed that reality. Now that I am working and my mother also works, paying rent and meeting daily needs have become far better than before. Tika's elder brother, who has the same disability, is now studying in class 12, continuing the same path shaped by education. For their mother, sending her children to school was never a question of choice, but of hope. They are cognitively stable, so I believed that providing them with an education would help secure their future. Even if they may not be able to fully take care of me, knowing they can stand on their own gives me peace of mind, especially when I am no longer around. र अब मर्ने बेलामा पनि भरे मेरो The organization intentionally employs persons with disabilities to empower them and demonstrate their abilities. Some persons with disabilities who received education through their parents' support are now working in UN offices, the Ministry of Education, and even as doctors. Seeing this, it is important to raise greater awareness among parents about the need to educate their children. For Tika and many others, the journey from exclusion to empowerment begins with a classroom and continues into workplaces where their abilities are finally recognized. For Sangay Chozom, Kezang Chopel, BBS News. Far from home, Bhutanese communities living abroad are finding unique ways to stay connected to their culture and language. In Canberra, Australia, a community radio program is bringing Bhutanese voices together, creating a platform to share stories, discuss issues, and strengthen community ties. སྐུ་གཟུགས་བཟང་པོ་ལགས། Welcome to Guzangpo Canberra གི་ལས་རིམ་འདི་ནང་ཏེ་ད་རེས་ང་བཅས་འབྲུག་པའི་མི་ཡོངས་ཀེན་བྷ་ར་ནང་ལུ་བཞུགས་མི་འདི་ཚུ་གཉེན་ཚན་དེ་ཡོད་པ་ཅིན་ཏེ་ཆེ་རེ་ངེའི་ཁ་ཐུག་ལས་ཏེ་ང་བཅས་Guzangpo Canberra ལས་རིམ་2XX 98.3FM ནང་ལུ། A simple greeting. But for Bhutanese living thousands of kilometers away from home, these words carry something deeper. It echoes connection, community, and a reminder of where they come from. We usually celebrate Bhutanese traditions together. So the radio strengthens our identity, supports our migrants in feeling welcomed, and encourage community participations. Most importantly, it creates a sense of belonging, reminding everyone that even though we are far from Bhutan, our culture, our values, and unity remain same. Every Thursday evening in the heart of Australia's capital, this small community radio program brings Bhutanese voices to the airwaves. Kuzuzangpo Canberra Radio is more than just a broadcast. In every episode, we try to deliver community news updates, make call-outs or provide reminders to the community for important participations, and play Dzongkha music and songs, and also narrations of importance of any particular practices or cultural traditions, or undertake interviews with the community members to understand their journey as an immigrant, or interview of any relevant educational topic. The program, launched in February this year, is run by volunteers who believe that even in a foreign land, community voices matter. For many Bhutanese living in Canberra, it has become a space to share stories, discuss issues, and celebrate Bhutanese culture and language. འབྲུགཔ་ཅིག་འབད་ནི་འདི་གིས་རང་གི་འབྲུག་པའི་གི་ཁ་སྐད་གོཝ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། There is something about tuning into the community radio station that instantly lifts our spirits. No matter how caught up we are in work or the noise of daily life, the moment we turn it on in the car, we are transported, suddenly connected to Bhutan, no matter how far away we are. ཐག་རིང་ས་འབད་རུང་ཡང་ཏེ་རང་གི་སྦོ་ལོགས་ཁར་བཟུམ་སྦེ་ཚོར་བས། ད་ལོགས་ཅིག་ཁ་ལས་འབད་བ་ཅིན་འདི་འཕྲུལ་ལས་ལ་ཅིག་མནོ་བསམ་བཏང་སྦེ་འོང་མས་ཟེར། The radio brings me both joy and a quiet ache. Living far from family and friends, it carries me back to my years in Bhutan, the memories, the faces, the feeling of home. But it's more than nostalgia. There are Bhutanese families here too, and what moves me most is knowing that whatever life takes them, their children can still grow up hearing our language, still feel rooted in our culture. བུ་འདི་ཚུ་གིས་རང་གི་ཨ་ལུ་འདི་ཚུ་གིས་ཡང་འདི་གནམ་མེད་ས་མེད་ལྷབ་ཚུགས་ནི་མས་ཟེར་ཞུ་ནི་ཨིན་ལགས། As Bhutanese communities continue to grow across borders, maintaining cultural identity can sometimes be challenging. But initiatives like a community radio help carry the voice of home, just like in Canberra, where every Thursday evening the distance between home and abroad narrows. This is Kinley Bidha for BBS News. As Bhutan's digital content industry grows, policymakers are grappling with how to enable creators, particularly those on platforms like TikTok, to fully monetize their work amid structural and economic constraints. This was one of the discussions that came up during the Bhutan Media Forum on a discussion titled Shaping Bhutan's Creators Economy. Recent figures highlight a sharp rise in earnings among Bhutanese YouTubers, with revenues increasing from approximately 38,000 US dollars in 2023 to some 100,000 US dollars in 2024 and reaching a little over 160,000 US dollars in 2025. The steady growth suggests that Bhutanese creators are gradually finding success in the global digital economy. However, an official from the RMA said that while YouTube monetization appears relatively accessible, challenges persist for TikTok creators. Unlike YouTube, TikTok's monetization pathways often rely on digital payment systems such as PayPal, which is not currently operational in Bhutan. He revealed that efforts have been made to engage with PayPal's management to explore the possibility of introducing the service in the country. We went to the extent of meeting the PayPal management, but their requirement is very clear and specific. The overall transfer should be about 400 million US dollar in a year. So their fee should be at least 2.5% or 10 million US dollar. And there is no way, considering the size of Bhutanese economy right now, we can afford to have PayPal here. The discussion also drew suggestions from the audience, with one participant urging the RMA to explore alternative payment solutions instead of relying solely on PayPal. The participant further recommended that authorities engage directly with TikTok management to identify more feasible monetization pathways tailored to Bhutan's economic context. Currently, TikTok creators in Bhutan are generating income through alternative means, often relying on informal or indirect payment channels, including support from Bhutanese living abroad. Samten Dolkar, BBS News. The country is rolling out a new Paralympic sport in special education needs or SEN schools. Boccia, a game for students with cerebral palsy and severe physical disabilities, is set to give young athletes more chances to play and compete. Points after several rounds wins. It is played on a flat court and designed for athletes with physical disabilities. It's very helpful for the athletes who can participate or who can interested for play Paralympic sports, and it's also helpful for the society because the childrens in the primary schools can play boccia, and some of the old age peoples also enjoy boccia on international standards. It's a similar sports like a chess. It's a mind game. So I think it's a very good for Bhutan person with disabilities and also society of Bhutan. The first phase of the training includes participants from 24 SEN schools across the country. This is my very first time attending in this boccia training, technical training program, and I would like to learn as much as I can, and I would like to implement back in my school for children with disabilities ཟེར་ཞུ་ནི་ཨིན། My expectation is to take all the international skills back to my school and community to help our students succeed. And I plan to share with my other coaches as well, so that we can grow sports together and ensure all the athletics has a right to play. The Bhutan Paralympic Committee will be providing two sets of boccia balls to each participating school to help introduce the sport at school level. The Bhutan Paralympic Committee plans to expand boccia to all SEN schools in the country by the next phase. There are currently 50 special educational needs schools with over 1,400 students across the country. With the new para sport, students with disabilities will have more opportunities to play, compete, and be part of the country's growing para sports movement. For Karma Wangdi, Kezang Chophel, BBS News. Bhutan has long captured the imagination of visitors, known for its pristine environment, carbon negative status, and the philosophy of gross national happiness. The country offers a rare escape into the nature and simplicity. This week, a group of 19 international cyclists is exploring Bhutan the way they know best, on wheels. A doctor by profession, Ken Lui set a world record for the farthest distance travelled on a unicycle in 24 hours. He covered more than 455 kilometres in New Zealand's capital, Wellington. The feat broke a record that had stood since 2007. And today he's riding from Paro to Bumthang, a journey of more than 300 kilometers across high mountain passes, steep climbs, and winding roads. For Ken, the journey is the fulfillment of a long-held wish, inspired by stories from fellow riders who visited Bhutan years ago. I've always wanted to come to Bhutan 'cause a couple of my friends who, they came here about 20 years ago on unicycles, and I thought, yeah, that's a pretty amazing place to go and visit, and not many people I know have been to Bhutan, so, let alone on a unicycle. Bhutan's mountain roads are considered challenging even for experienced cyclists. Riding them on one wheel makes the journey even more demanding. The ride is part of an international cycling tour bringing together riders from six different countries. While they follow the same route, Ken's journey is very different, slower, more deliberate, and closely connected to every part of the road. But beyond the challenge, Ken says the ride is about enjoying Bhutan, its people, and its landscape. I just have fun. I'm here to enjoy the culture and the scenery and the riding. 60-year-old Bruce Dawson from Canada is also part of the group. A retired software developer from Google, he began unicycling at the age of 18. In 2008, he took part in an 800-kilometer unicycle convention in Canada over 5 days. I don't fall very often, but I came off once today and once yesterday, and most of the bicyclists will not come off at all. And then another big challenge is on the downhills, the people on the bicycles, they get to just stop pedaling and coast downhill very easily. And I have to keep on pedaling and keep on balancing the whole way down. So sometimes downhills are sometimes harder than the uphills. Bruce says he joined the tour after Ken brought together a group of unicyclists from different countries. I've never done a bike tour, and Bhutan seemed like a wonderful place to do it for the first time. It's an exotic country that I've never been to, and yeah, I'm very happy with the choice. They are not the only ones trying something new. We three guides are learning how to ride a unicycle. We had only seen it on television before and never thought we would get the chance to ride one ourselves. Now we are learning how to ride it. The group will reach Bumthang on Monday, where more scenic landscapes and new experiences await them. For Karma Samten Wangda and Karma Wangdi, this is Tanden Phuntsho for BBS News. That's all we have for you this week. Thank you for joining us. The R&R Jobs Office under the Ministry of Agriculture and Livestock invites sealed bids from eligible bidders for the construction of internal access road, gates, and improvement of internal road at National Dairy Development Center. Complete set of bidding documents can be downloaded from www.moal.gov.bt and must be submitted within 20th of April 2026 before 1 p.m., and it will be opened on the same day at 2:30 p.m. For further clarifications, please call 17795736 during office hours. The R&R Jobs Office under the Ministry of Agriculture and Livestock invites EOI from eligible national individual audio-visual consultant. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Dzongkhag administration informs that the Ha Spring Festival 2026 is scheduled from 7th to 9th of April 2026 at Yamthar Ground. Exciting activities include 17.2-kilometer run for Ha Spring Festival, attractive lotteries, unforgettable evening with the country's leading musical talents, bring history to life through theatrical performances, exquisite rhododendron garden displaying Ha's floral diversity, exhibition of indigenous Nubla cattle, fly fishing opportunities, and many more. Therefore, all are invited to come and experience this iconic event. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical services to National Dairy Development Center, MoEL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person by mail within 11th of April 2026 before 5 p.m. For detailed terms or reference, please log on to www.moel.gov.bt, and for any other clarifications, please email at sherabg@moel.gov.bt or kelzangwangmo@moel.gov.bt. The R&R Jobs Office under the Ministry of Agriculture and Livestock invites EOI from eligible national individual gender consultant. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person within 11th of April 2026 before 5 p.m. For detailed terms or reference, please log on to www.moel.gov.bt, and for any other clarifications, please email at sherabg@moel.gov.bt or kelzangwangmo@moel.gov.bt. The College of Science and Technology announces vacancies for the post of one Assistant Student Service Officer or Health Assistant cum Student Service Officer, one Mason, one Coordinator Star C, Technical or Program Coordination, and one Sweeper. Interested candidates who meet the required eligibility criteria may submit your applications along with the relevant documents online within 20th of April 2026 before 4 p.m. For more details of the position and further information, please log on to www.cst.edu.bt/vacancy or contact Administrative Assistant at 17755313 during office hours. If you encounter issues with the online application, please contact ICT at 77331825. The Bhutan Telecom Limited invites e-tenders from small class contractors for the construction of CSS toilet and canopy as one package work under Thimphu PC. Interested bidders are requested to submit their tenders online on April 17, 2026, before 12 noon. The tenders will be open on the same day at 2:30 p.m. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamuyezonka, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. What I had been through, what some suspected me of having done, she'd walk away. Bree was gone, and the world would have to carry on without ever knowing what had happened to her. And then came the call from Max. I did not know what to make of it. He said, "I think it was Bree." My wife, missing for 6 years and presumed by many to be dead, had shown up at my old address. Impossible. I figured If I went over there in person, I might be able to extract more detail from him. He also said a girl living in the house that had been built on the site of my former home had seen this woman. Maybe I could talk to her too. I had the sense that my universe, such as it was, was on the verge of some kind of unraveling. Linwood Barclay, thank you very much indeed. And certainly his life is beginning to unravel all again. Well, we've got our first question for you, Linwood. We're being joined on Zoom by Mark Wilcox. Mark, hi. Hello, Linwood. Hi. A great story. I love the book. I have a question about the plots. Where on earth did this idea come from? There's a